དཔལ་ལྡན་འཇིག་རྟེན་དབང་ཕྱུག་ཐམས་ཅད་ཀྱི། ཅོད་པན་སྤྱི་བོར་གྱུར་པ་ཆོས་ཀྱི་རྒྱལ། མཐའ་ཡས་འགྲོ་ལ་ཕན་བདེའི་བྱེད་པ་པོ། དཔལ་ལྡན་འབྲུག་པའི་ཞབས་ལ་གུས་ཕྱག་འཚལ། ཟེར་ད་ནཱ་ལས་མར་ད་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་ད་ཁོང་གིས་མཛད་པའི་གི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཀྱི་ནང་གསེས་ལུ་ད་ང་བཅས་འབྲུག་པ་བཀའ་བརྒྱུད་ཏེ་དེ་ནང་ལས་འབྲུག་པ་བཀའ་བརྒྱུད་ཀྱི་བསྟན་པའི་གི་ཆུ་བོ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་རྣམ་ཐར་འདི་ཏེ་རིམ་པ་བཞིན་དུ་བཤད་པའི་གི་སྐབས་ཨིན་ལགས། ད་དེ་ཚེ་ཏེ་ག་ཏེ་བཞག་ཡི་ག་ཟེར་བ་ཅིན་ཏེ་ང་བལྟ་བ་ཅིན་ད་ཀུན་མཁྱེན་གྱི་ནང་འབདཝ་ད་ལུ་སློབ་དཔོན་ལ་འདུལ་བ་གསན། མཁན་པོ་ལ་ཚལ་ལུགས་ཀྱི་བསྐྱེད་རྫོགས། ཁྱད་པར་ཆོས་སྐྱོང་གི་སྐོར་ལེགས་པར་གསན། བླ་མ་ཞང་ལ་བརྟེན་ནས་སྙིང་རྗེའི་ཀློང་བརྡོལ་ཟེར་ཨ་ནཱ་མར་ཨིན་མི་ཚུལ་ཅིག་འདུག་ལགས། ཁོང་གིས་ལུང་བསྟན། ཀློང་རྡོལ་གྱི་དགོན་པ་བཏབ་ཟེར། ད་ཨ་ནི་ཀློང་རྡོལ་གྱི་དགོན་པ་བཏབ་དགོ་མི་འདི་ཏེ་ད་དཔལ་ལྡན་འབྲུག་པའི་གདན་ས་ཡ་བཞི་གི་ནང་གསེས་འདི་མེནམ་བཟུམ་ཅིག་འདུག་ལགས། ཕར་ཐོ་ནང་བལྟཝ་ད་ལུ་ད་ཨིན་རུང་ཡང་ཏེ་ཀློང་རྡོལ་འདི་ཧེ་མ་ཏེ་ང་བཅས་ར་དཔལ་འབྲུག་པ་ཡབ་སྲས་འདི་ཚུ་གིས་ཡར་ལས་མར་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་གདན་ས་བཏབ་པ་ནས་བཟུང་སྟེ་ཡར་ལས་མར་སེང་གེ་མཚན་དགུ་ཏེ་རིགས་གསུམ་རྣམ་འཕྲུལ་རྒྱལ་དབང་རྗེ་ཡབ་སྲས་དང་བཅས་པ་གིས་ར་བདག་སྐྱོང་གནང་སྟེ་ར་ཡོད་པའི་གི་ལོ་རྒྱུས་མས། ཏེ་ལོ་དུས་ཕྱིས་ད་ང་བལྟ་བ་ཅིན་ཧ་ལམ་དུས་རབས་ད་19པའི་གི་འགོ་དེ་ཅིག་ཁ་ལས་མར་ལྷོད་པའི་སྒང་ལས་དེ་ལས་ཏེ་ད་རུང་དགེ་ལུགས་པའི་གི་མངའ་འོག་ལུ་ཚུད། ཏེ་དེ་ནང་ལས་ཀློང་རྡོལ་བླ་མ་རིན་པོ་ཆེ་ཟེར་དགེ་ལུགས་ནང་ལུ་བླམ་སྐད་གྲགས་ཆེ་དྲགས་ཅིག་ཡོད་ལགས། ད་ཁོང་གིས་བདག་འཛིན་གནང་སྟེ་གི་སྦེ་ཁོང་ཡང་གནས་དེ་ནང་ལུ་བཞུགས་པ་ལུ་བརྟེན་ཏེ་གི་སྦེ་ཀློང་རྡོལ་རིན་པོ་ཆེ་ཟེར་བརྗོད་བརྗོད་ལོ་རྒྱུས་ཅིག་ད་ལོ་རྒྱུས་ཡ་ར་ཡོད་རུང་ཅིག་ཨིན་སྨ་རེ། ཨ་ནེམ་ཅིག་མ་གཏོགས་ཅིག་པོ་ཀློང་རྡོལ་འདི་ཏེ་ལོག་ཤུལ་ཤུལ་ལས་ཏེ་ད་འབྲུག་པའི་གི་གདན་ས་ནང་ལུ་ཐད་རི་བ་རི་སྦེ་ཡོདཔ་བཟུམ་ཅིག་མིན་འདུག་ལགས། ད་ཧེ་མ་འདི་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་མས། ད་ཨ་ནི་སྦེ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་སྤྱིར་བཏང་གི་ཏེ་ད་གདན་ས་ཡ་བཞི་ཟེར་མི་འདི་ད་ཧེ་མ་ཡར་ར་ལུང་ལས་ཀྱི་ཏེ་ང་བཅས་ར་རུང་ཁོང་རའི་གི་ཨ་ནེམ་ཅིག་འདུག་ལགས། ག་ཅི་ལོ་གདན་ས་གི་ཐོ་ཅིག་འདུག། ད་ཨ་ནཱ་ལུ་བལྟཝ་ད་ལུ་རྩ་བའི་གདན་ས་ཏེ་ཡ་བཞི་ཟེར་མི་འདི་དང་པ་ར་གནམ་འབྲུག་སེ་བ་བྱང་ཆུབ་གླིང་། དེ་ལས་གཉིས་པ་འདི་ར་ལུང་། གསུམ་པ་འདི་རྡོ་མཁར། བཞི་པ་འདི་ཡར་འབྲོག་ཆོས་རྫོང་ཟེར་མི་འདི་ཨ་ནི་ལུ་གདན་ས་ཡ་བཞི་ཟེར། ད་ཨ་ནི་སྦེ་རྩིཝ་ཨིན་པས་རུང་ཁོང་རའི་གི་ཐོ་ནང་ལུ་འབདཝ་ད་ལུ་ལགས། ད་ང་བཅས་ཀྱིས་ད་གདན་ས་ཡ་བཞི་ར་ཟེར་དེ་སྦེ་སླབ་སྡོདཔ་སྨོ། གདན་ས་ཡ་བཞི་ག་ཏེ་ཨིན་ན་ཡང་མི་ཤེས། དེ་བཟུམ་སྦེ་ཏེ་ད་ཀློང་རྡོལ་ལོ་སྟག་རི་ལོ་འབྲས་མོ་ལོ་ཟེར་མི་ད་ལྟོ་འབྲོང་རྒྱལ་རྒྱལ་བྱེད་ཚལ་ལོ་ཟེར་ཨ་ནི་འདི་ཚུ་ང་བཅས་འབྲུག་པ་བཀའ་བརྒྱུད་པའི་གི་གདན་ས་ཨིན་མས་པ་ལགས། ད་ལྷོ་བྲག་མཁར་ཆུ། ད་ལྷོ་བྲག་མཁར་ཆུ་འདི་ཡང་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་ཡར་མགུ་ལས་མར་རོ་སྙོམས་ཀྱི་སྐོར་འདི་ཚུ་ཞུཝ་ད་ལུ་ཏེ་དེ་ནང་ལུ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཆོས་ཉིད་ཀྱི་བདེན་པ་གཟིགས་ས་ཡང་དེ་ནང་ཨིན་མས། རོ་སྙོམས་ཀྱི་སྐོར་སྟོན་ས་ཡང་དེ་ནང་ཨིན། ཏེ་དམ་པའི་ཆོས་ཀྱི་ཆེད་དུ་ལུ་དཀའ་སྤྱད་དཔག་ཏུ་མེད་པ་དཔེར་ན་བདག་ཅག་གི་སྟོན་པ་ཏེ་ཐུབ་པའི་དབང་པོ་ལོ་དྲུག་དཀའ་བ་སྤྱད་དོ་བཟུམ་སྦེ་ར་སྤྱད་ས་འདི་ཏེ་ལྷོ་བྲག་མཁར་ཆུ་ལུ་ཨིན་པས་ལགས། ད་ཨ་ནི་འབད་ནི་འདི་གིས་ལོག་ཤུལ་ཤུལ་ཏེ་ད་ར་ལུང་གི་གདན་རབས་ཏེ་ནོར་བུ་གི་ཕྲེང་བ་རིམ་བྱོན་འདི་ཚུ་གིས་དེ་ནང་ལུ་ཞབས་ཀྱིས་བཅགས། ཏེ་ལྷག་པར་དུ་རྒྱལ་དབང་རྗེ་ཀུན་དགའ་དཔལ་འབྱོར་དེ་གི་སྐབས་སུ་ལུ་ཡང་ད་ང་བཅས་འབྲུག་པའི་མངའ་འོག་ལུ་ར་ཡོདཔ་འོང་ནི་མས། ཏེ་ཁོང་གི་སྐབས་ལུ་ད་ཁོང་དུས་རབས་15པའི་ནང་བྱོན་བྱོནམ་ཨིན། ཏེ་དེ་ལས་ཨ་ནཱ་ལུ་བྱོན། ད་རུང་གཞན་ཡང་ཏེ་སྒྲུབ་སྡེ་འདི་ཚུ་དར་རྒྱས་འདི་ཚུ་གནང་མི་གི་ལོ་རྒྱུས་འདུག་ལགས། ཏེ་ཨིན་རུང་ལོག་ཤུལ་ཤུལ་ཏེ་ད་དུས་རབས་17པའི་ནང་ལས་ཏེ་རྒྱལ་བ་གོང་ས་ལྔ་པ་ད་སྤྱི་ལོ་1641ན་གཉིས་ན་ཅིག་ལས་བོད་ས་དགའ་ལྡན་ཕོ་བྲང་པ་གིས་དབང་བསྒྱུར་ཞིནམ་ལས་འགོ་བཙུགས་ཏེ་ང་བཅས་འབྲུག་པ་བཀའ་བརྒྱུད་པའི་གི་གདན་ས་ད་གདན་ས་གཞན་དང་གཞན་ཚུ་ཚུ་འོང་། ད་ང་བཅས་ར་འབྲུག་པ་བཀའ་བརྒྱུད་པའི་ལོ་རྒྱུས་སླབ་པ་ཅིན་འབྲུག་པ་བཀའ་བརྒྱུད་པའི་གདན་ས་མང་ཤོས་ཅིག་ཏེ་ད་དགེ་ལུགས་ཀྱི་ད་བོད་གཞུང་དགའ་ལྡན་ཕོ་བྲང་གིས་དབང་བསྒྱུར་ཞིནམ་ལས་དེ་ནང་ལུ་ཆོས་ལུགས་འདི་ཚུ་མང་ཆེ་བ་རྙིང་མ་ལུ་བསྒྱུར་བཏང་མི་གི་སྐབས་ལུ་ལྷོ་བྲག་མཁར་ཆུ་འདི་ཨ་ནི་སྦེ་ཚུད་སོང་མི་གི་ལོ་རྒྱུས་འདུག་ལགས། ད་ཨ་ནི་སྦེ་འདུག། དེ་བཟུམ་སྦེ་ཏེ་ད་ང་བཅས་ར་སྟག་རི་ཟེར་མི་འདི་དབོན་རས་དར་མ་སེང་གེ་གི་གདན་ས་ཨིན་མས་སྨོ། དེ་ལས་གནས་སྟག་རི་གངས་ཀྱི་ར་བ་ལུ་དབོན་རས་དར་མ་སེང་གེ་ལ་གསོལ་བ་འདེབས་ཟེར། ཨ་ནི་ཏེ་སྟག་རི་འདི་ལོག་ཤུལ་ཤུལ་ཏེ་ད་གདན་ས་གཞན་ལུ་བསྒྱུར་དོ་བཟུམ་ཅིག། ད་མ་པ་དེ་འདི་ཨ་ཙི་ཡར་བོད་ལས་ཐག་རིང་ནི་འདི་གིས་ཏེ་སྟག་རི་འདི་ང་བལྟ་བ་ཅིན་ང་བཅས་ནཱ་ལྷོ་འབྲུག་གི་ས་མཚམས་ཕོག་པས་ཟེར་མ་པ་ནཱ་འབྲུག་དང་ཡར་བོད་ཀྱི་ས་མཚམས་བཟུམ་ཅིག་ཁར་ལུ་སྟག་རི་ཟེར་མི་འདི་ཡོདཔ་ཨིན་ཟེར། ད་དེ་བཟུམ་སྦེ་ཀུན་མཁྱེན་རིན་པོ་ཆེ་གི་གདན་ས་ཏེ་འབྲོང་རྒྱལ་བྱེད་ཚལ་ཟེར་མི་འདི་ཚུ་ཡང་ཏེ་ད་ལོག་ཤུལ་ཤུལ་ཧེ་མ་གནམ་མེད་ས་མེད་ཀྱི་ཆོས་སྡེ་ང་བཅས་ར་མདོ་སྔགས་གཉིས་ཀྱི་བཤད་གྲྭ་ལྷག་པར་དུ་ང་བཅས་ཀྱི་ཏེ་མཁས་གྲུབ་ཆེན་པོ་ལྷ་དབང་བློ་གྲོས་ལ་སོགས་པ་ཡང་ཨ་ནི་གི་བཤད་གྲྭ་འདི་ནང་ལས་ཏེ་ད་པཎྜི་ཏ་སྦེ་བྱོན་བྱོནམ་ཨིན་པས་ལགས། ད་ཨ་ནི་ལོག་ཤུལ་ཤུལ་རྒྱལ་བ་གོང་ས་ལྔ་པའི་གི་དུས་ལུ་ཆོས་ལུགས་རྙིང་མ་ལུ་རྗེས་འཇུག་འབད་དེ་གིས་སྦེ་གདན་ས་ཏེ་ཐེག་མཆོག་གླིང་ཟེར་ཨ་ནི་སྦེ་ཡོདཔ་ཨིན་ཟེར་ད་ཨ་ནི་སྦེ་འདུག་ལགས། ད་ཨ་ནི་འདི་ཚུ་ང་བཅས་ར་ལོ་རྒྱུས་མཁྱེན་ནི་གི་ཆེད་དུ་ལུ་ཏེ་ད་ཨ་ཙི་རེ་ཤེས། ཏེ་ད་ང་བཅས་ར་འབྲུག་པ་བཀའ་བརྒྱུད་འདི་ཚུ་གིས་ཤེས་དགོ་པའི་གི་ལོ་རྒྱུས་མས་པ། སྨོ་ཤིག་ལགས། རོགས་གཞན་གྱིས་དེ་ནང་ལུ་ཇུས་གཏོགས་འབད་དགོ་པས་མིན་ནུག། ཤེས་དགོ་པས་མིན་ནུག། ད་ང་བཅས་ར་གིས་ཤེས་པ་ཅིན་མནོ་སྟེ་གིས་སྦེ་ད་གདན་ས་ཡ་བཞི་ཟེར་ཚུགས། ད་ཡ་བཞི་འདི་ག་ཅི་དང་ག་ཅི་ཨིན་ན། ཏེ་གནམ་འབྲུག་སེ་བ་བྱང་ཆུབ་གླིང་། ར་ལུང་། རྡོ་མཁར། དེ་ལས་ཆོས་རྫོང་། ཡར་འབྲོག་ཆོས་རྫོང་ཟེར་མས། ད་ཨ་ནི་ལུ་གདན་ས་ཡ་བཞི་མས། དེ་གཞན་ཀློང་རྡོལ་ལོ་སྟག་རི་ལོ་ཟེར་མི་ཚུ་ད་ཡན་ལག་སྦེ་བརྩིཝ་ཨིན་པས་ལགས། རྩ་བའི་གདན་ས་དང་ཡན་ལག་གི་གདན་ས་འབདཝ་ད་དེའི་ནང་དེ་གཉིས་ལས་ད་འབྲུག་པའི་གི་མ་དགོན་རྣམ་པ་གཉིས་ཟེར་བའི་སྐབས་སུ་ལུ་ཏེ་ར་ལུང་དང་ཏེ་ད་བྱང་ཆུབ་གླིང་འདི། དེ་ལས་ཏེ་ར་ལུང་འདི་ཏེ་ང་བཅས་ར་གདན་རབས་ནོར་བུའི་གི་ཕྲེང་བ་ཟེར་བའི་སྐབས་སུ་ལུ་ཏེ་ནཱ་ལས་མར་དབོན་རས་དར་མ་སེང་གེ་ལུ་འགོ་བཙུགས་ཏེ་གིས་སྦེ་ང་བཅས་ར་གཙང་པ་རྒྱ་རས་ཁོ་རའི་གི་གདུང་བརྒྱུད་འདི་ཚུ་གིས་དབང་སྟེ་གིས་སྦེ་ང་བཅས་ར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཚུན་ཚོད་ར་ཏེ་ཁོང་གིས་དབང་སྟེ་གིས་སྦེ་ཏེ་ཡོདཔ་ཨིནམ་ག་གིས་ཤེས་སྨོ་ལགས། ད་དེ་ཚུ་ལོ་རྒྱུས་ད་ཞག་དང་ཞོ་ཁ་སྦེ་ད་ཞག་དང་ཞོ་ཁ་ཨིན་ཨིན་ནི། ཨིན་རུང་དེ་ཚུ་ད་ད་ལྟོ་ལོ་རྒྱུས་སླབ་པའི་གི་གནས་སྐབས་ནང་ལུ་མ་སླབ་པ་ཅིན་ཏེ་གཞན་ཁ་ལས་ཕར་དེ་གི་ལོ་རྒྱུས་ཐོན་དགོ་པས་མིན་འདུག་པ། གཅིག་འདི་ཏེ། གཉིས་པ་འདི་ང་བཅས་ར་ཏེ་དཔལ་ལྡན་འབྲུག་པའི་ཆོས་བརྒྱུད་འཛིན་པ་འདི་ཚུ་གིས་དཔལ་ལྡན་འབྲུག་པའི་གི་གདན་ས་ལྟེ་བ་ག་ཏེ་ཨིན་ན་ཡན་ལག་ག་ཏེ་ཨིན་ན་ཤེས་དགོ། ད་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་ནི་འདི་ད་ང་བཅས་ར་ནཱ་ཤེས་པས་སྨོ། གདན་ས་ཕན་ཚུན་གཉིས་ཟེརཝ་ད་ལུ་དེ་ལས་ཏེ་ད་གྲྭ་ཚང་གི་ཁ་ཐུག་ལས་སྦེ་དཔྱད་པ་ཅིན་དེ་ལས་ཏེ་སྤུ་ན་སྤུངས་ཐང་བདེ་བ་ཆེན་པོའི་ཕོ་བྲང་དང་བཀྲ་ཤིས་ཆོས་རྫོང་གཉིས་ཨིན་པས། ད་གདན་ས་དང་པ་བཏབ་ས་འདི་འབད་བ་ཅིན་ཏེ་ད་ང་བཅས་ར་ལྕགས་རི་རྡོ་རྗེ་གདན་ཨིན་པས། གྲྭ་ཚང་གི་སྡེ་ལྟེ་བ་དང་པ་འདི། གཉིས་པ་འདི་སེམས་རྟོགས་ཁ་ཨིན་པས། གསུམ་པ་འདི་ཏེ་སྤུ་ན་ཁ། བཞི་པ་འདི་དབང་འདུས་ཕོ་བྲང་། དེ་ལས་ལྔ་པ་འདི་དེ་ལས་བཀྲ་ཤིས་ཆོས་རྫོང་། དེ་གཞན་ཕྱོགས་ཀྱི་གདན་ས་འདི་ཚུ་ཡང་ཏེ་གོ་ལེ་གོ་ལེ་སྦེ་ཨ་ནི་སྦེ་ཏེ་འགྱོ་འགྱོཝ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་འདི་ཚུ་ང་བཅས་ར་གི་ད་འབྲུག་རྒྱལ་ཁབ་འདི་ཏེ་ཨིན་ཆུང་ཀུ་སྦེ་ཏེ་ང་བཅས་ར་ག་ཡང་ནཱ་ཕར་ཚུར་འགྱོ་ཆ་ཡོད་མི་ཙང་ཙང་མས། ད་ཡར་བོད་ཀྱི་འདི་ཏེ་ཧེ་མ་ལས་ང་བཅས་ར་ཡར་ད་བོད་ལུ་ལྷོད་མི་ག་ཡང་མིན་ནུག། ད་མང་ཤོས་ཅིག་ད་རེས་ནངས་པ་གི་ན་གཞོན་འདི་ཚུ་མི་རང་ལས་ར་འགོ་བཙུགས་ཏེ་ད་ལོ་རྒྱུས་སྦེ་གོཝ་མ་གཏོགས་ཅིག་པོ་ཏེ་ད་ན་ཧིང་གཞེས་ཧིང་ལས་རོགས་ཡར་འབྲུག་པའི་གནས་སྐོར་འདི་ཚུ་འགོ་བཙུགས་ཞིནམ་ལས་ཏེ་ད་ང་བཅས་ར་ཨ་ནི་སྡེ་ཚན་གཅིག་གིས་ཏེ་ར་ལུང་གི་ཁ་ཐུག་ལུ་འཁྱིད་འགྱོ་མི་ཅིག་ཐོན་ནུག་ལགས། ཏེ་གཞན་ནི་ཧེ་མ་ནཱ་ལས་ཡར་བོད་ལུ་གནས་སྐོར་འགྱོ་མི་འདི་ཚུ་ཡང་རོགས་ཏེ་ང་བཅས་འབྲུག་པ་བཀའ་བརྒྱུད་དང་གཅིག་ཁར་འབྲེལ་བ་གནམ་མེད་ས་མེད་མེད་མི་དེ་གི་ལོ་རྒྱུས་མ་ཤེས་མི་འབདཝ་ད་ལུ་ཏེ་ཡར་བོད་དབུས་ལས་ཕར་བཀུག་སྟེ་གིས་སྦེ་ཏེ་ད་སེ་ར་འབྲས་སྤུངས་དགའ་ལྡན་ལོ་ཟེར་མི་འདི་ཚུ་མཇལ་ནི་མ་གཏོགས་ཅིག་པོ་མར་ཏེ་ར་ལུང་ཟེར་མི་འདི་མར་གཙང་གི་ཁ་ཐུག་ལས་གཙང་གཞིས་ཀ་རྩེ་ལས་ཧ་ལམ་ཅིག་ར་འགྱོ་དགོ་པའི་ལོ་རྒྱུས་མས་པ་ར། ཉིན་ལམ་སྦེ་ར། ཏེ་ག་རི་ལམ་འདི་ཚུ་ཡང་ལེགས་ཤོམ་མེད་པའི་ལོ་རྒྱུས་མས། ཏེ་གནམ་འབྲུག་སེ་བ་བྱང་ཆུབ་གླིང་འདི་ཏེ་དེ་སྦེ་ང་བལྟ་བ་ཅིན་གཞན་ཐག་འདི་ཡར་ཐུང་ནི་མས་པ། ལྷ་ས་ལས་འགྱོ་བ་ཅིན། ཏེ་ཨིན་རུང་ཡར་གནམ་མེད་ས་མེད་ཏེ་ད་ཨ་ནི་མགྱོནམ་ཁྱི་སྐྱེལ་མི་འདི་ཚུ་གིས་ཏེ་ད་རུང་འདི་ཚུ་རྒྱུ་ཆ་མེད། ད་ཨ་ནི་སྦེ་འབད་ནི་འདི་གིས་ཏེ་གནམ་མེད་ས་མེད་མ་ལྷོད་པས། ན་ཧིང་གཞེས་ཧིང་ང་བཅས་ཀྱི་མཆེད་གྲོགས་ཏེ་ད་རེས་ཕར་སྤུ་ན་ཁ་གི་མ་གཟིམ་སློབ་དཔོན་རྣམ་རྒྱལ་དབང་ཕྱུག་དང་དེ་ལས་བླམ་ཀུན་ལེགས་རྡོ་རྗེ་དང་ཁོང་འདི་རོགས་ཧེ་མ་ལས་འགྱོ་འགྱོཝ་ཨིན་མས། ཁོང་ཡར་ལྷོད་ནུག། ཁོང་ཡར་འགྱོ་སྟེ་གིས་སྦེ་འབདཝ་གིས་བི་ཌིའོ་བཟོ་བཟོ་གི་པར་ར་འདུག་ལགས། ད་ཨ་ནི་གི་སྐབས་ལུ་ཡར་གྱི་བླ་རྒན་ཅིག་གིས་ཁོང་ལུ་ཞུ་སྟེ་འབྲུག་ཟེར་མི་འདི་ར་ད་ཨ་ནི་ལས་དར་དརཝ་ཨིན་ཟེར། ལྷག་པར་དུ་ང་བཅས་ར་འབྲུག་པའི་གི་མི་འདི་ཚུ་གིས་ཏེ་ཨིན་ཅི་མིན་ཅི་མཇལ་དགོཔ་ཅིག་ཁག་ཆེ་ཟེར། ཁོ་གིས་ཨ་ནེམ་ཅིག་ཨ་ནི་གློག་བརྙན་བཟོ་བཟོ་ནང་ལུ་འདུག་ལགས། དེ་ཨིན་མས་ཟེར་མནོཝ་མས་ལགས། ད་གདན་ས་གཞན་ཟ་ཁ་ཟུར་ཁ་ལས་མར་ཡོད་མི་འདི་ཚུ་ཏེ་ད་ཡུདཔ་ཅིག་ཉམས་ཆག་ཞུགས། ཏེ་ཡར་སྤོས་སྐྱ་གི་གདན་ས་ལོ་ཟེར་མི་འདི་ཚུ་ཡང་བྱང་ཤུལ་དང་ཁང་རེ་མ་གཏོགས་ཅིག་པོ་མེད་པའི་ལོ་རྒྱུས་མས། ད་སྟག་རི་ཟེར་མི་འདི་ཚུ་ཏེ་ང་བལྟ་བ་ཅིན་ད་བྱང་ཁོག་གུ་ལས་མར་ལྷོད་སོང་འོང་། ད་ངོ་མ་འདི་ད་ར་ལུང་དང་ཏེ་གནམ་འབྲུག་སེ་བ་བྱང་ཆུབ་གླིང་གཉིས་ཨིན་མས་པ། ད་ཨ་ནི་གཉིས་འདི་ཏེ་ད་ང་བཅས་ཀྱིས་ཏེ་ད་ཨིན་ཅི་མིན་ཅི་ཏེ་མཇལ་ཚུགས་པ་ཅིན་ད་རང་རང་སོ་སོ་གི་ཆོས་བརྒྱུད་ལས་བརྟེནམ་ད་ལུ་ད་སེ་ར་འབྲས་སྤུངས་དགའ་ལྡན་ཟེར་མི་འདི་ཚུ་མ་པ་ཏེ་གནམ་མེད་ས་མེད་ཀྱི་གདན་ས་རྒྱ་ཆེན་པོ་ཨིན་མས། བྱིན་རླབས་ཆེ་དྲགས་ཨིན་མས་སྨོ་ལགས། ཏེ་དེ་ཚུ་མཇལ་ཚུགས་རུང་ཨིན་མཇལ་མ་ཚུགས་རུང་གནམ་མེད་ས་མེད་ང་བཅས་ལུ་ཏེ་ཁྱད་པར་སྦོམ་ཅིག་མིན་ནུག་ཟེར་མནོཝ་མས། ཏེ་ད་དེ་སྦེ་ཞུཝ་ད་ལུ་ཏེ་ལ་ལུ་ཅིག་གིས་ཐུགས་ཁར་མི་བདེ་འོང་ལགས། ཨའུ་ད་ཁོ་དགེ་ལུགས་ལུ་མི་དགའ་ཡི་ཟེར། དགེ་ལུགས་མེན་པར་ང་བཅས་ར་ནཱ་ཏེ་ཆོས་བརྒྱུད་ཀྱི་ཁ་ཐུག་ལས་སྦེ་གནས་ཀྱི་རྩ་ཆེ་ཆུང་ཚུ་ད་ལུ་ད་བཀའ་བརྒྱུད་པ་ཨིན་པའི་གི་ཆ་ལས་འབད་བ་ཅིན་དང་པ་ར་ཏེ་ད་ལྷོ་བྲག་མར་པ་ལོ་ཙཱ་གི་གདན་ས། དེ་བཟུམ་སྦེ་རྗེ་བཙུན་མི་ལ་རས་པའི་གི་ཏེ་ད་དེ་འདི་ཁ་ཙ་ཁ་ཉིནམ་ལས་རོགས་འགྱོ་མི་ལེ་ཤ་ཐོན་ཏེ་ལགས། མར་ནེ་པཱལ་ལས་སྦེ་མར་ལས་ཡར་སྦེ་འགྱོཝ་ད་འཇམ་དོང་མ་པ་བཱས་ནང་འགྱོཝ་ད་ལུ་ཏེ་མར་ནེ་པཱལ་གྱི་ས་མཚམས་ཁ་ཐུག་ལྕགས་སུ་ཅིག་འབད་ནི་འདི་གིས་ལགས། ད་ཨ་ནི་འདི་ཚུ་རྗེ་བཙུན་མི་ལ་རས་པའི་གི་ད་ཡར་རྗེ་བཙུན་མི་ལ་རས་པའི་གི་ད་སྒྲུབ་ཕུག་ད་ཡར་ལས་ཕར་གྱི་འདི་ཚུ་འདི་ད་ག་ཏེ་འོང་ནི། ད་དེ་ཚུ་ནང་ག་རི་ལམ་ཡང་མི་འོང་། ཏེ་མི་རྒྱུས་ཆ་ཡོད་མི་མི་འོང་སྨོ་ཤིག་ལགས། ད་དེ་བཟུམ་སྦེ་དེ་ལས་ང་བཅས་ར་ཡར་ཤར་དྭགས་ལྷ་སྒམ་པོ་ཨིན་མས། ཏེ་ད་ཡར་ལས་མར་ང་བཅས་ཀྱི་གདན་ས་མཇལ་དགོཔ་ཅིག་མནོ་བསམ་བཏང་པ་ཅིན་ལགས། ཤར་དྭགས་ལྷ་སྒམ་པོ་འདི་མཇལ་ཚུགས་པ་ཅིན་ཏེ་བཀའ་བརྒྱུད་ཀྱི་བསྟི་གནས་ངོ་མ་ཐེལ་གྱི་གདན་ས་ཨིན་མས། ད་དེ་ལས་ཏེ་ཕག་མོ་གྲུ་ཡི་ནང་ཕག་གྲུ་ཀུན་བཟང་གི་ནང་ཟེར་མི་ཚུ་ཡང་ད་ཡུདཔ་ཅིག་ངོ་ཡང་ག་དེ་སྦེ་ཤེས་ཚུགས་ག་མ་ཤེས་འོང་། ཏེ་དེའི་ཤུལ་ཤུལ་ལུ་ཏེ་སྣ་ཕུ་ཆོས་ལུང་གི་དགོན་པ་ཟེར་ད་གྲུབ་ཐོབ་གླིང་ཆེན་རས་པའི་གི་ད་དེ་ཚུ་ཡང་ཡར་ཨ་ནི་གདན་ས་ཞིབ་འཚོལ་འབད་མི་འདི་ལ་ལུ་ཅིག་གིས་སླབ་ཚེ་ད་ཤུལ་ཡང་ཡོད་མི་ཡོད་ཅིག་སྦེ་ ཏེ་གནམ་མེད་ས་མེད་ར་ཏེ་མེད་པའི་གི་ལོ་རྒྱུས་སྦེ་ད་ཨ་ནི་སྦེ་འདུག་ལགས། ད་ཨ་ནི་ལས་སྦེ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་མས་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ར་ལུང་དང་གནམ་འབྲུག་སེ་བ་བྱང་ཆུབ་གླིང་གཉིསཔོ་འདི་ཏེ་ནཱ་ལས་ཡར་གནས་སྐོར་བྱོན་མི་འདི་ཚུ་གིས་ཏེ་ད་རུང་ཨ་ནི་གནས་སྐོར་པའི་གི་འགོ་འདྲེན་པ་ཅིག་འོང་མས་ཏེ་སྨོ་ཤིག། ཊུར་ཨོ་པ་རེ་ཊར་ཟེར་སླབ་དགོ་མས་སྨོ། ད་ཨ་ནི་འགོ་འདྲེན་འཐབ་མི་འདི་ལུ་ཏེ་སླབ་པ་ཅིན་ཏེ་ཁོང་གིས་ཨ་ནི་ཐོ་ནང་ལུ་བཙུགས་མས་ལགས། ད་ང་བཅས་ངེས་པར་དུ་མཇལ་དགོཔ་འདི་ད་ཨ་ནི་ད་ར་ལུང་ཟེར་གནམ་འབྲུག་སེ་བ་བྱང་ཆུབ་གླིང་ཟེར་དྭགས་ལྷ་སྒམ་པོ་ཟེར་ཨ་ནི་འདི་ཚུ་ཏེ་ཡོད་ག་མེད་ག་ཏེ་མ་པ་ཡར་བོད་ཀྱི་ནང་འཁོད་ནང་ར་ཨིན་པས། ཏེ་ལ་ལུ་ཅིག་ནང་ལུ་ད་ག་རི་ལམ་ཡོད་མི་གི་ཁྱད་པར་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཙི་དཀའ་ངལ་ཡོད་འོང་ག་མི་ཤེས་ལགས། ད་ཨ་ནི་སྦེ་འབད་འབད་འབད་ད་ཨ་ནི་འབདཝ་ད་ལུ་ཏེ་ད་ནཱ་ལས་ཡར་གནས་སྐོར་འགྱོཝ་ད་ལུ་ད་ལྷ་ས་བསམ་ཡས་ཟེར་མི་ཚུ་འདི་ཡོངས་གྲགས་སྦེ་བཞག་སྨོ་ཤིག་ལགས། དེ་བཟུམ་སྦེ་གུ་རུ་རིན་པོ་ཆེ་གི་གནས་ཏེ་ད་བྲག་ཡེར་པ་ལོ་མཆིམས་ཕུ་ལོ་ཟེར་མི་ཚུ་གནམ་མེད་ས་མེད་ཡ་མཚན་ཆེ་དྲགས་ཏེ་མཇལ་དགོ་ངེས་གཏན་ཨིན་པས། ཏེ་གཙང་བཀྲ་ཤིས་ལྷུན་པོ་མཇལ་དགོ་མི་འདི་ང་བཅས་ར་ད་སྒྲུབ་སྡེ་ཚུ་གིས་མཇལ་དགོ་མི་འདི་ཆོས་རྗེ་འབྲུག་པ་ཀུན་ལེགས་ཀྱིས་དེ་ལས་ཇ་བཏབ་པའི་སྐབས་ཀྱི་ཟངས་ཕྱེ་ཨ་ནི་འཕྲོ་འདི་མཇལ་ནི་འདི་མས། གཙོ་བོ་འདི་ཨ་ནི་མས་པ་ལགས། ད་ཨ་ནི་བཟུམ་སྦེ་སྐུ་འབུམ་མཆོད་རྟེན་ཟེར་མི་འདི་ཚུ་ད་འདི་ཚུ་ད་མཐོང་ན་མཐོང་གྲོལ་ད་ཨ་ནི་ཨིན་པས། ཏེ་ད་དེ་ལས་བརྟེན་ཏེ་གིས་སྦེ་ད་ཙ་རི་ཟེར་མི་འདི་ཚུ་ནི་ཏེ་ད་རེས་ནངས་པ་ད་ཙ་རི་གི་ལམ་ཤེས་མི་མི་འོང་ལགས། ཏེ་རུང་ཡར་བོད་ཀྱི་ས་མཚམས་ནང་འབད་བ་ཅིན་དེ་སྦེ་འགྱོ་ཡང་མི་བཏུབ་འོང་། ད་བོད་དང་མོན་གྱི་ས་མཚམས་ལུ་ཕོག་པས་ཟེར་གློ་མོན་གྱི་ས་མཚམས་ཟེར་ཐོན་མི་མས་པ། མ་པ་ཨིན་ནི་འདི། ཏེ་ད་ཨ་ནི་སྦེ་འབད་བཞག། ད་སྨོ་ཤིག་ལགས། ཙ་རི་གི་ལོ་རྒྱུས་ལེ་ཤ་ཅིག་ཐོན་ཡི། ད་ལྷོ་བྲག་མཁར་ཆུ་མས་སྨོ་ཤིག། ད་ཅི་འདི་ད་ལྷོ་བྲག་མཁར་ཆུ་འདི་ཏེ་ང་བཅས་ར་བུམ་ཐང་ལས་སྦེ་མོན་ལ་མཁར་ཆུ་བརྒལ་འགྱོ་བ་ཅིན་ལྷོ་བྲག་ལུ་ལྷོད་པས་ཟེར་མས་པ། ད་ལྷོ་བྲག་ཟེར་མི་འདི་རྫོང་སྡེ་ཅིག་གི་ཏེ་མིང་ཨིན་མས། ད་ཨ་ནཱ་ལུ་ཏེ་ནང་གསེས་ལུ་ཏེ་ད་ལེ་ཤ་ཡོདཔ་འོང་མས་ལགས། ད་ཨ་ནི་སྦེ་འབད་ད་ང་བཅས་ར་མ་ལྷོད་པར་འབད་ནི་འདི་གིས་མི་ཤེས་པས། ད་ཨ་ནི་ལོག་ཤུལ་ཤུལ་ལས་ཏེ་ད་གནས་སྐོར་བྱོན་མི་འདི་ཚུ་ཏེ་རུང་ཡང་གནས་སྐོར་གྱི་འགོ་འདྲེན་འཐབ་མི་འདི་ཚུ་དང་གཅིག་ཁར་ལོ་རྒྱུས་སླབ་ད་ལུ་ཡང་ད་ཨ་ནི་འདི་ཚུ་གི་ཏེ་ཐོ་དང་བཙུགས་དགོ་པའི་ལོ་རྒྱུས་འདི་ཚུ་རང་གིས་སླབ་དགོ་པ་ཏེ་ཨིན་མས། ཏེ་ད་མཇལ་ཚུགས་ནི་འདི་ཏེ་གནས་ག་ར་མཇལ་ཚུགས། ད་ཅི་འདི་ཡར་ཚལ་གུང་ཐང་བླ་མ་ཞང་གི་གདན་ས་ཏེ་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཏེ་ད་དགེ་སློང་གི་སྡོམ་པ་བཞེས་ས། དེ་བཟུམ་སྦེ་ཚལ་པ་གི་གདམས་ངག་ཆོས་སྐྱོང་ཏེ་བྱ་རོག་མ་བསྟན་སྲུང་གི་སྐོར་གྱི་གདམས་ངག་འདི་ཚུ་གསན་ས་གི་གནས་ཁྱད་པར་ཅན་ཅིག་མེན་པར་ང་བཅས་དང་གཅིག་ཁར་གནམ་མེད་ས་མེད་འབྲེལ་བ་ཏེ་ཡོདཔ་མས་སྨོ་ལགས། ཏེ་བླ་མ་ཞང་གི་མཚན་འདི་ལུ་ཞང་ལེ་ཤ་འདུག་ལགས། ཏེ་བླ་མ་ཞང་ཟེར། དེ་ལས་དེ་བཟུམ་སྦེ་ག་ཅི་ལོ་ཞང་གཡུ་ཐོག་པ་ཟེར་སླབ་མས། ཞང་གཡུ་བྲག་པ་ཟེར་སླབ་མས། ཞང་བདེ་རྡོ་རྗེ་ཟེར་སླབ་མས། ཏེ་ཞང་བདེ་རྡོ་རྗེ་ཟེར་མི་འདི་གསང་མཚན་འོང་ནི་མས། ཀུན་མཁྱེན་རིན་པོ་ཆེ་གིས་ཏེ་ང་བཅས་ར་གཙང་པ་རྒྱ་རས་ཀྱི་བསྟོད་པ་ནང་ལུ་ཞང་བདེ་རྡོ་རྗེ་ཟེར་ད་ཨ་ནི་སྦེ་ཏེ་ད་གསུངས་ཏེ་གི་འདུག་ལགས། ཨ་ནི་འབདཝ་ད་ལུ་དབུས་འགྱུར་ཚལ་དུ་མུ་ཏིག་གཉིས་འཐུང་འདྲ། རྨ་ཡི་སེང་གེ་ན་རོ་པར་གྱུར་པའི། གཏམ་དང་ལྷན་ཅིག་བསྟན་པའི་ས་ཆེན་པོ། ཁྱབ་པའི་ལུང་བསྟན་བདེ་རྡོ་རྗེ་མཛད་ཟེར་བླ་མ་ཞང་གི་ལུང་བསྟན་མས། ཏེ་ད་པཎ་ཆེན་ནཱ་རོ་ཏ་པ་ངོ་ཨིན་ཟེར་ཡོངས་སུ་ཡོངས་གྲགས་སྦེ་ཏེ་ཕར་འགྱོ་མི་འདི་ཏེ་ཧེ་མ་ལས་ར་ཨ་ཙི་རེ་ལོ་རྒྱུས་ཆ་རབ་ཆ་རེ་རེ་ཏེ་ད་ཐོན་ཏེ་ཡོད་པའི་ཡོངས་གྲགས་འགྱོ་མ་ཚུགས་པར་ད་བླ་མ་ཞང་གིས་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཡར་ལུ་བྱོན་མི་ཨིནམ་མཁྱེན། བསུ་བ་སེར་སྦྲེང་གི་ཐོག་ལས་ཞུ། དགེ་སློང་བསྙེན་རྫོགས་ཀྱི་སྡོམ་པ་འདི་ཚུ་ཡང་གནང་། ད་ཨ་ནི་སྦེ་དེ་ནང་ལུ་ཏེ་ད་བསྟན་སྲུང་མ་བྱ་རོག་གི་སྐོར་ད་ང་བཅས་ར་གཞན་ཟབ་ཅིང་རྒྱ་ཆེ་བའི་གདམས་ངག་མང་དུ་གནང་སྟེ་གི་སྦེ་དེ་ལས་ད་ཁོ་རའི་གི་ཕྱག་ཞུ་མི་མཆོད་དཔོན་ལུ་འགོ་བཙུགས། ཏེ་ད་བླ་མ་ཞང་ཁོ་རའི་ཕྱག་ཞུ་མི་མཆོད་དཔོན་ལུ་འགོ་བཙུགས། ཏེ་གཙང་པ་རྒྱ་རས་ལུ་གནང་སྟེ་གི་སྦེ་ཨ་ནི་སྦེ་མཛད། ད་ཨ་ནི་ལས་སྦེ་ཏེ་རྒྱ་གར་གྱི་པཎ་ཆེན་ནཱ་རོ་ཏ་པའི་གི་ཏེ་ལུང་བསྟན་ཨིན་ཟེར་ག་ཅི་ལོ་སྐུ་སྤྲུལ་ཨིན་ཟེར་མི་འདི་ཡོངས་གྲགས་ཨ་ནི་སྦེ་འགྱོ་འགྱོཝ་མས། ད་ཨ་ནི་འབདཝ་ད་ལུ་ཚལ་གུང་ཐང་ཟེར་མི་འདི་ང་བལྟ་བ་ཅིན་ལྷ་ས་ལས་གནམ་མེད་ས་མེད་ཐག་མི་རིང་བཟུམ་ཅིག། དང་ཕུ་འབད་བ་ཅིན་ཏེ་གུང་ཐང་མེ་ཏོག་མཆོད་པ་ཟེར་ཏེ་ཡར་གནམ་མེད་ས་མེད་ཀྱི་སྐད་གྲགས་སྦེ་བོད་ཀྱི་མི་ཚུ་ཆ་མེད་མཇལ་བར་འགྱོ་ཡི་ཟེར་མས་པ་ལགས། ཏེ་ད་གུང་ཐང་མེ་ཏོག་མཆོད་པ་དང་ལྷ་ཆེན་དཔལ་འབར་ཟེར་རྟེན་གྱི་གཙོ་བོ་ཤཱཀྱ་ཐུབ་པ། ཏེ་ད་སྐུ་མཐོ་ཚད་སྦེ་ཡོད་པའི་ལོ་རྒྱུས་མས། ད་ཨ་ནི་ནང་ལུ་ཏེ་ད་གྲུབ་ཐོབ་ཆེན་པོ་ཐང་སྟོང་རྒྱལ་པོ་བྱོན་མི་སྐབས་ལུ་ཡང་སྐུ་འདི་ཚུ་ཉམས་ཆག་ཤོར་ཏེ་འདུག་ཟེར་མས་པ། དེ་ཁོ་ལུ་ཏེ་དུས་རབས་15པའི་ནང་ཨིན་པས། 14 15ནང་པ། ཏེ་དེ་ལས་ཏེ་གསེར་ཞོ་དོ་གི་ཏེ་སྐུ་མཐོ་ཚད་འདི་ཏེ་ཡོན་ཆབ་ཕུལ་ཏེ་ག་ཅི་ལོ་ཞལ་ཟས་ཕུལ་ཏེ་གི་སྦེ་ཏེ་ཨ་ནི་སྦེ་རྫུ་འཕྲུལ་གྱིས་ཨ་ནི་སྦེ་མཛད་པའི་ལོ་རྒྱུས་འདི་ཚུ་ཐོན་ནི་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ཏེ་ད་ཚལ་གུང་ཐང་ཏེ་ཞང་བླ་མ་ཞང་གི་གདན་ས་འདི་ཚུ་ནང་ལུ་ཡང་ཏེ་མཇལ་ནི་གི་ཨ་ནི་འདི་ཚུ་འགྱོ་ཚུགས་པ་ཅིན་ང་བཅས་དང་གཅིག་ཁར་འབྲེལ་བ་ཡོད་པའི་གི་མས་པ་ལགས། ཏེ་ཁྱེད་རང་སོ་སོ་གི་ཆོས་ཀྱི་ད་རུང་ས་སྐྱ་གི་ཁ་ཐུག་ལས་འབད་བ་ཅིན་དེ་དང་ཅོག་ར་འཐདཔ་སྦེ་ཏེ་འགྱོ་སྟེ་འདུག་སྨོ་ལགས། ད་དཔལ་ལྡན་ས་སྐྱ་འདི་མ་པ་མཇལ་ནི་འདུག། གཙང་གི་ཁ་ཐུག་ལས། ཏེ་ཡར་འགྱོཝ་ད་ལུ་གཙང་ལུ་ཏེ་ད་བཀྲ་ཤིས་ལྷུན་པོ་དང་ས་སྐྱ་སྐུ་འབུམ་མཆོད་རྟེན་འདི་ཚུ་ཡོངས་གྲགས་ཨིན་མས་པ་ལགས། ད་དེ་བཟུམ་སྦེ་ང་བཅས་ར་འབྲི་གུང་གི་ཁ་ཐུག་ལས་ད་རེས་ནངས་པ་འབྲི་གུང་དཀོན་མཆོག་ག་ཅི་ན་ཅིག་འདུག། ཨ་ནི་གི་མི་ལ་རས་པའི་གི་གནས་འདི་ཚུ་གནམ་མེད་ས་མེད་ཞིབ་འཚོལ་འབད་ཏེ་ཏེ་ར་ཡོངས་འབྲེལ་ནང་ཐོན་ནི་འདུག་ལགས། གནས་ཀྱི་བཤད་པ། ཏེ་བྲག་དཀར་རྟ་སོ་དབུ་མ་རྫོང་དང་ཨ་ནི་འདི་ཚུ་དེ་བཟུམ་སྦེ་ཡར་ལས་ཕར་ཏེ་རྗེ་བཙུན་མི་ལ་གི་སྒྲུབ་ཕུག་འདི་ཚུ་རུང་ཁོ་ག་རི་ལམ་ཡང་མིན་ནུག། ད་ཨ་ནི་སྦེ་རྐང་སྟོང་སྦེ་ད་ཁོང་ར་སྡེ་ཚན་ཅིག་ཡོད་དོ་འོང་ནི་འོང་ནི་མས་ཞིབ་འཚོལ་འབད་མི། ད་ཨ་ནི་འདི་ཚུ་ཏེ་གི་ ཏེ་གནས་བཤད་འདི་ཚུ་དཔེ་ཟབ་སྦེ་གནང་ནི་འདུག་ལགས། ད་ཨ་ནི་སྦེ་འབད་ད་མི་ལ་རས་པའི་གི་ནང་ད་མ་པ་མང་ཆེ་བ་ཡར་སྟོད་མངའ་རིས་ཀྱི་ཁ་ཐུག་མས། མི་ལ་རས་པ་ཁམས་ལུ་ཡང་མ་བྱོན་མས། དབུས་གཙང་ལུ་ཡང་མ་བྱོན་མས། ད་ཡར་གཙང་གི་ཕྱོགས་ཚུ་ལུ་ཏེ་ཧེ་མ་སློབ་སྦྱོང་གནང་ས་འདི་གཙང་གི་ཁ་ཐུག་མས། ཐ་ན་གཞན་དུ་རུང་སྨོ་ལྷ་ས་ཇོ་བོ་མཇལ་བར་མ་བྱོན་པ་ཏེ་མི་ལ་རས་པ་ཨིན་མས་ལགས། ཡ་ད་འབདན་ལོ་རྒྱུས་ཏེ་ལོ་རྒྱུས་ཟེར་མི་འདི་ད་རྣམ་ཐར་ཟེར་རུང་ལོ་རྒྱུས་ར་ཨིན་མས་ཏེ་སྨོ་ཤིག་ལགས། ད་ཁོ་བྱིས་མེད་པའི་ལོ་རྒྱུས་ཟེར་ཅིག་སླབ་སྡོད་དེ་གིས་སྦེ་ད་ཁོ་གི་རྣམ་ཐར་འདི་མར་འགྱོ་ཡི་ཟེར་མིན་ནུག་ཟེར་མནོ་སྡོད་འོང་གཙང་པ་རྒྱ་རས་ཀྱིས། ད་ང་ར་ད་ང་བཅས་ར་ད་འབྲུག་པ་བཀའ་བརྒྱུད་ཅིག་ཨིན་མི་གི་ཆ་ལས་ད་གཏིང་འདི་ཨ་ནཱ་སྟོན་དགོ་པས་མེན་ན། གཙང་པ་རྒྱ་རས་ཀྱི་ལོ་རྒྱུས་ནང་མར་ད་གདམས་ངག་གི་སྐོར་ག་ཅི་ཡོདཔ་ཨིན་ན། གདན་ས་ག་དེ་སྦེ་ཡོདཔ་ཨིན་ན། ཆོས་ལུགས་ག་དེ་སྦེ་དར་རྒྱས་འགྱོ་འགྱོཝ་ཨིན་ན་འདི་ཏེ་ད་ཁུངས་ཐུག་པ་སྦེ་ར་ཤེས་དགོཔ་འདི་ད་ང་བཅས་ར་འབྲུག་པ་བཀའ་བརྒྱུད་ཅིག་ཨིན་མི་ཆ་ལས་གཙང་པ་རྒྱ་རས་ཀྱི་རྣམ་ཐར་ནང་ལས་རྟོགས་དགོ་ལགས། ད་དེ་ནང་ལུ་མ་ཚུད་མི་འདི་ཚུ་ཏེ་ནཱ་ལས་མར་ཏེ་སེང་གེ་མཚན་དགུ་འདི་ཚུ་གི་རྣམ་ཐར་འདི་ཚུ་གནམ་མེད་ས་མེད་རྒྱས་ཤིང་རྒྱས་པ་སྦོམ་ག་ནི་ཡང་མིན་ནུག། ཏེ་གཙང་པ་རྒྱ་རས་ཀྱི་རྣམ་ཐར་འདི་ནང་ལུ་ང་བཅས་ར་དཔལ་ལྡན་འབྲུག་པའི་ཆོས་སྐོར་ད་ཁོ་གི་བླམ་ག་དང་ག་ཟེར་མི་འདི་ལས་གསན་ཡི་ག་ཨིན་མས། ད་ང་བཅས་ར་ཡོངས་གྲགས་ལུ་ཏེ་ད་རྟོགས་པ་སྒམ་པོ་པའི་ལུགས། གདམས་ངག་རས་ཆུང་པའི་ལུགས། རྟེན་འབྲེལ་ཁོ་བོའི་ལུགས་ཟེར་གདམས་ངག་སྡོང་པོ་གསུམ་སྒྲིལ་ཟེར། ཏེ་ང་བཅས་ཀྱི་རྗེ་ཞིང་གཤེགས་དགེ་འདུན་རིན་ཆེན་གྱིས་ཏེ་ད་བསྟན་རྒྱས་སྨོན་ལམ་ཚེས་པའི་གི་ཟླ་བ་ཟེར་མི་ནང་ལུ་གདམས་ངག་སྡོང་པོ་གསུམ་སྒྲིལ་ཁང་བཟང་དུ། སེམས་ཀྱི་རྡོ་རྗེར་རྩེན་པའི་ཟླ་བཞིན་མས། གཞན་སྡེའི་བསྟན་པ་འཕྲོག་པའི་རྣམ་འགྱུར་གྱིས། དཔལ་ལྡན་འབྲུག་པའི་བསྟན་པ་རྒྱས་གྱུར་ཅིག་ཟེར་མི་ཚིག་འདི་ག་དེ་སྦེ་འདུག་ལགས། ཨ་ནི་ང་བཅས་ར་དཔལ་ལྡན་འབྲུག་པ་ཟེར་མི་འདི་གདམས་ངག་སྡོང་པོ་གསུམ་སྒྲིལ་ལུ་ཉམས་ལེན་འབད་དེ་གིས་སྦེ་གྲུབ་པ་ཐོབ་མི་ཅིག་ལུ་སླབ་ཨིན་པས། ད་ཨ་ནི་གདམས་ངག་སྡོང་པོ་གསུམ་སྒྲིལ་འདི་ཁང་བཟང་གི་གཟུགས་སུ་བཀོད། ད་དེ་ནང་ལུ་གདམས་ངག་སྡོང་པོ་གསུམ་སྒྲིལ་ཟེར་མི་འདི་ར་ཉམས་ལེན་ག་ཅི་འབད་ནི་སྨོ་ཟེར་བ་ཅིན་གཙོ་བོ་སེམས་ཀྱི་གནས་ལུགས་འདི་ཚུ་སྒོམ་ནི་ཨིན་ཟེར། སེམས་ཀྱི་རྡོ་རྗེར་རྩེན་པའི་ཟླ་བཞིན་མས་ཟེར། ད་ཨ་ནི་དཔལ་ལྡན་འབྲུག་པའི་ཁྱད་ཆོས་གཞན་ལུ་མེད་མི་འདི་སྒོམ་མི་ག་ལས་ཏེ་མི་ཕྱེད་འབྲུག་པ་འབྲུག་ཕྱེད་སྤྲང་པོ་སྤྲང་ཕྱེད་གྲུབ་ཐོབ་ཟེར་མི་གི་གྲགས་པ་འདི་ཚུ་ཐོན་མི་ག་ལས་ཏེ་གཞན་སྡེའི་བསྟན་པ་འཕྲོགཔ་ཨིན་པས། གཞན་འདི་ཚུ་ཡང་དེ་རུ་འགྲམ་ཆུ་བཏང་སྟེ་ཝའི་དཔལ་ལྡན་འབྲུག་པའི་ཆོས་བརྒྱུད་ལུ་ཨ་ནི་སྦེ་ཨིན་མས་སྨ་རེ་ཟེར། ཏེ་གཞན་སྡེའི་བསྟན་པ་འཕྲོག་པའི་རྣམ་འགྱུར་གྱིས། དཔལ་ལྡན་འབྲུག་པའི་བསྟན་པ་རྒྱས་གྱུར་ཅིག་ཟེར་སྨོ། ཏེ་དཔལ་ལྡན་འབྲུག་པའི་བསྟན་པ་འདི་ཨ་ནི་སྦེ་རྒྱས་ནི་མས་ལགས། གདམས་ངག་སྡོང་པོ་གསུམ་སྒྲིལ་ལུ་ཉམས་ལེན་འབད། སེམས་ཀྱི་རྩ་དར་གཅིག། ཏེ་ཕྱག་རྒྱ་ཆེན་པོའི་གི་གནས་ལུགས་མངོན་དུ་གྱུར་ཏེ་འོང་མི་ག་ལས་ཏེ་དཔལ་ལྡན་འབྲུག་པའི་བསྟན་པ་རྒྱས་ནི་མས། ཏེ་གང་ཟག་གཅིག་གི་རྒྱུད་ལུ་ར་ཏེ་དེ་ཉམས་སུ་ལེན་ཏེ་ཡར་སོང་རུང་ར་དཔལ་ལྡན་འབྲུག་པའི་བསྟན་པ་ཅིག་རྒྱས་ཏེ་འགྱོཝ་མས། ཏེ་དེ་མ་ཡིན་པ་གི་ང་བཅས་ར་དེ་ཚུ་གི་གནས་སྟངས་ག་ནི་ཡང་མ་ཤེས་པའི་གི་དེ་ལས་ཏེ་ང་བཅས་ར་རྩ་བའི་བླ་མ་ཞིང་གཤེགས་ཀྱིས་གསུངས་དོ་བཟུམ་སྦེ་རྫོང་འགྲམ་མི་འབྲུག་པའི་ཁྱིམ་ནང་ཡབ་ཆེན་ཏ་ཐཱ་ག་ཏ་ཟན་འགྲང་ནི་མེད། ལགཔ་ཉེ་ཁུག་མེད། གནམ་མེད་ས་མེད་འཛུལ་སྡོད་ཅི་ཟེར་ལོ་རྒྱུས་མེན་མས་ཟེར། ཏེ་བསྟན་པ་རྒྱས་ཐངས་ཀྱི་དབང་དུ་བཏང་མ་ཅིག། ཡ་ད་ལོ་རྒྱུས་གཞན་ཁ་ལས་ཕར་འགྱོ་དོ། ད་ཨ་ནི་དགེ་འདུན་རིན་ཆེན་གྱིས་སློང་འབད་ནི་འདི་གིས་འདྲཝ། ད་གང་ལྟར་ཡང་ད་ཨ་ནི་ལས་འབད་འབད་ཞིནམ་ལས་ད་ང་བཅས་ར་ནཱ་ལས་མར་ད་འཕྲོ་མཐུད་དེ་འགྱོ་གེ་སྨོ་ཤིག་ལགས། ད་བཟུམ་བཟུམ་ནང་གོ་གི་འདི་ཡོདཔ་ཅིག་ཧ་ལམ་ད་ང་བཅས་ར་ནཱ་ཕྱི་གླིང་པའི་ནང་ཊོག་ཤོ་ཟེར་ཐོན་ནི་འདུག་པ། ཨ་ནི་བཟུམ་སྦེ་མས། ད་གང་ལྟར་ཡང་ད་བླ་མ་ཞང་ལ་བརྟེན་ནས་སྙིང་རྗེ་གི་ཀློང་བརྡོལ། ད་ཨ་ནི་ཆོས་སྐྱོང་གི་སྐོར་ལས་པ་ཟེར་མི་འདི་ཚུ་དེ་ཚུ་ལས་འགྲེལ་བཤད་ག་ཡི་རྐྱབ་ཚར་ཡི་སྨོ་ཤིག་ལགས། ད་བླ་མ་ཞང་ལ་བརྟེན་ནས་སྙིང་རྗེའི་ཀློང་བརྡོལ་ཟེར། ད་ཨ་ནི་ལས་ཀློང་རྡོལ་གྱི་གདན་ས་བཏབ་མི་འདི་ཏེ་བླ་མ་ཞང་གིས་ལུང་བསྟན་ཏེ་གིས་སྦེ་ཀློང་རྡོལ་གྱི་གདན་ས་བཏབ་བཏབཔ་ཨིན་ཟེར། དེ་ང་བལྟ་བ་ཅིན་ཡང་འབྲུག་སེ་བ་བྱང་ཆུབ་གླིང་ལས་ཐག་ཉེ་སུ་ཅིག། མར་ར་ལུང་ལས་འབད་བ་ཅིན་ཐག་རིང་དོ་མས། ར་ལུང་འདི་ཡང་གངས་པ་ཅིག་ནང་ཏེ་གནས་ཆེན་གངས་པ་བཟང་པོ་གི་ནང་གངས་ཀྱི་ཉེ་འདབས་ནང་ལུ་འབད་ནི་འདི་གིས་གནམ་མེད་ས་མེད་ཀྱི་ཨ་ནི་ས་འབད་བ་ཅིན་ཁུག་ཀྱོག་ཅིག་ནང་ཨིན་མས་པ། ཁོ་གནམ་མེད་ས་མེད་མར་གཙང་འབད་རུང་གཙང་གི་གཞུང་། ད་མ་པ་ཨིན་ནི་འདི་གཙང་གི་ནང་གསེས་ཨིན་མས་ཨིན་མས། ཏེ་གཙང་གི་ནང་གསེས་འབདཝ་ད་ལུ་ཡང་གངས་ལུང་ནང་ལས་ཚ་སུ་ཅིག་ཁར་འོང་ནི་མས་ལགས། ད་ཨ་ནི་ལས་ར་ལུང་ལས་འབདཝ་ལས་ག་ཏེ་ར་འབད་རུང་ཐག་རིངམ་སྦེ་ད་ཨ་ནི་སྦེ་ཨིན་མས་པ། ད་ཨ་ནི་སྦེ་འདུག། ཏེ་ད་གནམ་གྲུ་འདི་བཟུམ་ཅིག་འབད་བ་ཅིན་ཏེ་ཡར་ལྷ་ས་ལས་ཐག་ཉེ། ད་ཨ་ནི་སྦེ་ཨིན་མི་ལོ་རྒྱུས་མས། ཏེ་གང་ལྟར་ཡང་ཏེ་ཁོང་གིས་ལུང་བསྟན་ཟེརཝ་ད་ལུ་བླ་མ་ཞང་གིས་ལུང་བསྟན་ཏེ་གིས་སྦེ་ཀློང་རྡོལ་གྱི་དགོན་པ་བཏབ་བཏབཔ་ཨིན། ར་ལུང་དང་ཀློང་རྡོལ་འབདཝ་ད་ང་བལྟ་བ་ཅིན་ཧེ་མ་ཏེ་ད་ཀློང་རྡོལ་ལུ་གདན་ས་བཏབ་བཏབཔ་བཟུམ་ཅིག་འདུག་ལགས། ཏེ་ཨ་ནི་གི་ཤུལ་ཤུལ་དེ་ལས་ཏེ་ར་ལུང་གདན་ས་བཏབ། ཏེ་འབྲུག་སེ་བ་བྱང་ཆུབ་གླིང་། ཏེ་ནཱ་ལས་མར་རིམ་པ་བཞིན་དུ་སྦེ་འབད་ཞིནམ་ལས་ཏེ་ད་དབུ་སེ་རྗེ་ཟེར་ཀརྨ་པ་དུས་གསུམ་མཁྱེན་པ་ཏེ་ད་མཇལ། ཏེ་ཁོང་ལས་ཏེ་གདམས་ངག་ལེ་ཤ་ཅིག་ར་ཞུ་ཡི་ཟེར། ད་ཨ་ནི་ཁམས་པ་དབུ་སེ་ཟེར་ལོ་ཀརྨ་དུས་གསུམ་མཁྱེན་པ་ཀརྨ་སྐུ་ཕྲེང་དང་པོ་འདི་ལགས། ཏེ་ཁོང་གིས་ལུང་བསྟན་ཏེ་གིས་སྦེ་ཏེ་གནམ་འབྲུག་སེ་བ་བྱང་ཆུབ་གླིང་གི་གདན་ས་བཏབ་བཏབཔ་ཨིན་པས་སྨོ། ད་ཨ་ནི་གནམ་འབྲུག་སེ་བ་བྱང་ཆུབ་གླིང་གི་གདན་ས་བཏབ་དགོ་མི་འདི་ཆོས་རྗེ་དཔོན་སློབ་རྩེའུ་ལ་ར་ཕེབས་དུས་ཟེར་མས་པ། ད་ཨ་ནི་ཆོས་རྗེ་ཕྱག་ཞུ་མི་དཔོན་སློབ་དང་བཅས་པ་སྦེ་ཏེ་ཡར་རྩེའུ་ལ་ཟེར་མི་འདི་ད་གནམ་འབྲུག་གི་གདོང་ཁར་ཨིནམ་འོང་ནི་མས་ང་བལྟ་བ་ཅིན། ད་ཨ་ནཱ་ལུ་ཕེབས་ད་ལུ་ཧེ་མ་ས་ཆ་འདི་གི་མིང་གནམ་གནམ་ཟེར་སླབ་ཨིན་ཟེར་མས་པ་ལགས། ད་ཨ་ནི་རྩེའུ་ལ་ལུ་ཕེབས་པའི་གི་སྐབས་ལུ་ད་ལྟོ་གི་ཏེ་ད་ང་བཅས་ར་གདན་ས་ཡོད་སའི་གི་ས་གནས་དེ་ཁར་ལུ་འབྲུག་མར་མེ་དགུ་ཏེ་བབས་སྡོད་ནུག་ཟེར། ད་ཆོས་རྗེ་གཙང་པ་རྒྱ་རས་ཀྱིས་གཟིགས་གཟིགསཔ་མས་མས། ད་མ་པ་ཉམས་སྣང་བཟུམ་ཅིག་མས་སྨོ། དེ་ལས་ཨ་ནི་ལས་ཁོང་ཡར་ལས་མར་བྱོནམ་ཅིག་དེ་ལས་ཨ་ནི་འབྲུག་མར་མེ་དགུ་འདི་ཨ་ནི་ས་གནས་ནང་ལས་ཏེ་ད་ཕྱོགས་ཕྱོགས་ལུ་འཕུར་ཏེ་གིས་སྦེ་འབྲུག་སྒྲ་དྲག་པོ་ཐེངས་འགའ་ཞིག་གྲགས་ཏེ་གིས་སྦེ་ཏེ་ད་ འགྱོཝ་ད་ལུ་ད་ཨ་ནཱ་ལུ་གདན་ས་བཏབ་བཏབཔ་ཨིན་ཟེར། དེ་ལས་བརྟེན་ཏེ་འབྲུག་མར་མེ་དགུ་ཆགས་སྡོད་སྡོད་པའི་གི་རྟེན་འབྲེལ་ལས་བརྟེན་ཏེ་གི་སྦེ་ཏེ་འབྲུག་སྒྲ་གྲགས་པ་ཐེངས་འགའ་ར་གྲགས་པའི་དགོན་པའི་མིང་ལུ་འབྲུག་ཟེར་མི་ཅིག་ར་མས་ལགས། ད་ཧེ་མ་འབྲུག་འབྲུག་ཟེར་ཨིན་མས། ད་ཨ་ནཱ་ལས་ཏེ་དེ་ནང་ལུ་དགོན་པ་བཏབ་ད་ལུ་དེ་ལས་ཏེ་གདན་ས་གི་མིང་ལུ་འབྲུག། བླ་མ་ལུ་དཔལ་ལྡན་འབྲུག་པ། ཆོས་ཀྱི་འཛིན་པ་ལུ་འབྲུག་པ་བཀའ་བརྒྱུད་ཟེར། ད་ཨ་ནི་སྦེ་བྱུང་བྱུངམ་ཨིན་པས། ད་ཨ་ནི་འདི་ཚུ་ང་བཅས་ར་གི་ཕུ་གཏུགས་ས་འདི་ཤེས་དགོ་སྨོ་ཝ། ཏེ་ད་རེས་ནངས་པ་བླ་མ་བ་འདི་འབྲུག་ཟེར་མི་འདི་ར་ག་ད་ག་དེ་སྦེ་བྱུང་བྱུངམ་ཨིན་ན་ཟེར། དཔལ་ལྡན་འབྲུག་པ་ཟེར་མི་འདི་ག་ཏེ་ལས་ཐོན་ཐོནམ་ཨིན་ན་ཟེར། ད་ང་བཅས་ནཱ་འབད་ག་ལས་འདི་ཏེ་ད་དུས་རབས་17པའི་ནང་མ་ཨིན་མས། ཏེ་རུང་དུས་རབས་ཏེ་12པའི་སྐབས་ལས་ར་ཏེ་ད་ཨ་ནི་སྦེ་བྱུང་སྟེ་འབདཝ་ད་ལུ་ཏེ་ད་ལོ་འབད་བ་ཅིན་ཏེ་དུས་རབས་12ལས་བརྩི་བ་ཅིན་13 14 15 16 17 19 20། ད་དུས་རབས་21ནང་ལྷོད་མི་ལོ་800ལྷགཔ་ཨིན་པས་སྨོ་ལགས། ན་ཧིང་གཞེས་ནིང་རུང་མར་རྒྱལ་དབང་འབྲུག་ཆེན་རིན་པོ་ཆེ་གིས་ཏེ་ད་དཔལ་ལྡན་འབྲུག་པའི་ཆོས་བརྒྱུད་འདི་འགོ་བཙུགས་ཏེ་ལོ་800འཁོར་བའི་གི་དུས་ཆེན་ཅིག་བརྩིས་པ་ཏེ་སྨོ། ནེ་པཱལ་ལུ་ཨིན་མི་ཚུ་ཅིག་ཡོད་ང་བལྟ་བ་ཅིན། ད་ལྟོ་ར་རྒྱལ་དབང་འབྲུག་པ་སྐུ་ཕྲེང་12པ་ལགས། ཏེ་རྒྱལ་དབང་འབྲུག་པ་སྐུ་ཕྲེང་11པ་དགོངས་པ་རྫོགས་ཞིནམ་ལས་ཏེ་ད་གདན་ས་ག་ཏེ་ནང་ཅིག་དེ་ལས་ད་རུང་གཞན་གྱིས་འོང་མི་གི་ལོ་རྒྱུས་ཅིག་འདུག་ལགས། ཨ་ནི་ཕར་ད་ཏེ་མིང་འདི་ང་དྲན་མི་ཚུགས་པས། གང་ལྟར་ཡང་ད་ནཱ་ལས་མར་འབད་ཞིནམ་ལས་ད་ཨ་ནི་འབྲུག་ཟེར་སླབ་དགོ་མི་འདི་ད་ང་བཅས་ར་འབྲུག་པ་ཟེར་མི་དཔེ་ད་ཧེ་མ་གཙང་པ་རྒྱ་རས་ཏེ་ད་སྐུ་འཁྲུངས་སྔོན་ལས་ར་དཔལ་ལྡན་འབྲུག་པ་ཨིན་ཟེར་ལོ་རྒྱུས་སྦེ་མེན་མས་པ། ཏེ་ལོག་ཤུལ་ཤུལ་རུ་ཏེ་ད་ཀརྨ་པ་དུས་གསུམ་མཁྱེན་པ་གིས་ལུང་བསྟན་མི་གི་གནས་གནམ་ཟེར་མི་ནང་ལུ་གདན་ས་བཏབ། ཏེ་དེ་ནང་ལུ་བྱོན་མི་གི་སྐབས་དེ་ལུ་ཏེ་འབྲུག་མར་མེ་དགུ་སྟབས་གཅིག་ཏུ་མར་ལུ་བབས། མར་ལས་ཡར་སྦེ་འཕུར་འགྱོཝ་གཟིགས། འབྲུག་གི་སྒྲ་གྲགས་ཏེ་གི་སྦེ་འགྱོཝ་ལས་བརྟེན་ཏེ་ཏེ་དགོན་པའི་གི་མིང་ལུ་འབྲུག་ཟེར། དེ་ནང་ལུ་དགོན་པ་བཏབ། ད་ཨ་ནི་ལོ་འདི་ནང་ལུ་ར་ཏེ་ད་ད་རེས་ང་བཅས་ནཱ་འབྲུག་ལུ་བཟུམ་ཅིག་འབད་བ་ཅིན་གྲྭ་ཚང་ནང་འཛུལ་ག་ལས་ཏེ་སྡོད་སའི་གི་ཁྱིམ་ཟ་ནི་གི་བཞེས་སྒོ་ལས་འགོ་བཙུགས་ཏེ་གི་སྦེ་ཏེ་དང་ཕུ་བོད་ལུ་དེ་སྦེ་མིན་ནུག་ལགས། དགོན་པ་ག་ཏེ་ར་ཨིན་རུང་རང་གི་གྲྭ་ཤག་རང་གིས་རྐྱབ་དགོ་པས། འཚོ་བ་རང་གིས་འགྱོ་དགོ་པས། ད་ཨ་ནི་སྦེ་ཨིན་པས། ད་ཨ་ནི་འབདཝ་ད་ལུ་ད་ལོ་དེ་ལུ་ར་ཏེ་སྤྱིལ་བུ་1000དུ་ལོངས་ཟེར། ད་སྤྱིལ་བུ་ཟེར་བ་ཅིན་ད་སྦ་གུ་བཟུམ་སྦེ་ཨིན་མས། ཏེ་གནམ་མེད་ས་མེད་གྲྭ་ཤག་རྒྱས་ཤིང་རྒྱས་པ་སྤྲོས་པ་སྦེ་མེན་པས། ད་ཨ་ནི་དེ་ཅིག་ལོངས་སོང་མི་ཟེར། ཆོས་ཞུ་མི་གི། ད་དེ་ལས་འབད་འབད་ཞིནམ་ལས་ཏེ་རིས་སུ་ཐམས་ཅད་དུ་ཏེ་ད་དཔལ་ལྡན་འབྲུག་པའི་ཆོས་བརྒྱུད་འཛིན་པ་གིས་གང་མི་ག་ལས་ཏེ་ཚོགས་པ་ལུ་ཞག་དུས་བྱས་ཟེར། ད་ང་བཅས་ར་ད་ཆོས་ཐུན་ཚོགས་ནི་གི་དོན་དག་ལུ་ཧེ་མ་ལས་ད་ང་ད་རེས་ནངས་པ་ལས་རིམ་བཟོ་ནི་འདུག་པ་སྨོ། ཨ་ནི་བཟུམ་སྦེ་བཟོ་སྟེ་ཨིན་ཟེར་མས་པ། ཏེ་ཚོགས་པ་ལུ་ཞག་དུས་འབད་དེ་གི་སྦེ་ཡ། ད་དཔེར་ན་ཟླཝ་ལྔ་པའི་ནང་འབད་བ་ཅིན་ཟླཝ་ལྔ་པའི་ཚེས་10ལུ་བཀའ་ཆོས་ཨིན་སྨ་རེ་ཟེར། དེ་ལས་ཡ་15ལུ་ཡོད་སྨ་རེ་ཟེར། དེ་ལས་25ཡི་ཚེ་ཨིན་སྨ་རེ་ཟེར། ཨ་ནི་སྦེ་ཏེ་ཧེ་མ་ལས་ཏེ་ཞག་དུས་བཟོ་སྟེ་གི་སྦེ་ཏེ་ལ་ལུ་ཅིག་ཐག་རིང་ས་ལས་འབད་ཏེ་ཚང་མ་ཚད་མ་ནང་འབད་རུང་ཏེ་ད་བཀའ་ཆོས་མེདཔ་ད་ལུ་སྒོམ་ཉམས་ལེན་ལུ་བརྩོན་ཏེ་གི་སྡོད་མི་ཏེ་ང་བཅས་ར་ཏེ་མི་ཕྱེད་འབྲུག་པ་འབྲུག་ཕྱེད་སྤྲང་པོ་སྤྲང་ཕྱེད་གྲུབ་ཐོབ་ཟེར་མི་འདི་ཡང་ཨིན་མས། དཔལ་ལྡན་འབྲུག་པའི་གི་གཏད་ས་བཞི། བློ་ཕུག་བྲག་ལ་གཏད། བློ་ཕུག་སྤྲང་ལ་གཏད། སྤྲང་ཕུག་བྲག་ལ་གཏད། བྲག་ཕུག་ཤི་ལ་གཏད་ཟེར་ད་གཏད་ས་བཞི་ཟེར་ཡོདཔ་སྨོ། ཨ་ནི་བཟུམ་སྦེ་ཏེ་འགྱོ་མི་གི་ད་ཨ་ནི་སྦེ་འབདཝ་ད་ལུ་ཏེ་ཚོགས་པ་ལུ་ཞག་དུས་བྱས། དར་ཟེར། ད་འདི་ལས་ཨ་ནི་ཆོས་ཚོགས་རིམ་ད་ལུ་ཏེ་ང་བཅས་ར་ཡར་སྒང་སྦོམ་གུ་ལུ་ཏེ་དར་འཕྱར་ཡི་ཟེར་མས་པ། ཏེ་ཡ་ད་འབདན་ད་རིས་འབདན་ཆོས་ཐུན་ཡོད་སྨ་རེ་ཟེར། ད་ཨ་ནི་སྐབས་ལུ་ཏེ་སློབ་མ་ཁྲི་ཚོ་ལྔ་ཙམ་དེ་ཅིག་ད་མི་50000དེ་རེ་ཏེ་ཚོགསཔ་ཨིན་ཟེར། དེ་ཐམས་ཅད་ཟེར་ད་ཨ་ནི་འདི་ཚུ་ཡང་ཏེ་50000འདི་ཏེ་ང་བཅས་ར་ར་རུ་ཆ་མཉམ་འཛོམས་ཏེ་མེན་གསུངས་མས། ད་དེ་དག་ཐམས་ཅད་ཀྱང་ང་བཅས་ར་ཡང་དག་པའི་གི་གདམས་ངག་བྱིན་ཞིནམ་ལས་ཏེ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་རབ་འབྲིང་ཐ་མ་གསུམ་སྦེ་ཏེ་ཕྱེ། འཁོར་གྱི་དང་པོ་བཏང་མི། འཁོར་གྱི་དང་པོ་ཟེར་མི་ལས་ད་བཀའ་ཆོས་གནང་དགོ་མི་ཚུ་གནང་འབད་ཞིནམ་ལས་ད་ཨ་ནཱ་ལས་ཏེ་རང་རང་སོ་སོ་གི་ད་གངས་ཁྲོད་རི་ཁྲོད་ཨིན་རུང་ད་ས་གནས་ག་ཏེ་ཨིན་རུང་ཨ་ནཱ་བཏང་དོ་མས། ད་ཁྱོད་ར་ཨ་ནཱ་སོང་ཨ་ནཱ་སྒྲུབ་པ་རྐྱབ་ཨ་ནཱ་ཉམས་ལེན་འབད་ཨ་ནཱ་བསྟན་པ་བཙུགས་ཟེར། ད་ཨ་ནི་སྦེ་འབད་བའི་སྒང་ལས་ཏེ་ང་བཅས་ར་རབ་འདི་ཚུ་གིས་འཇའ་ལུས་བརྙེས་པའི་རྟེན་ལྷ་འོག་ཀླུ་བར་མིའི་འཇིག་རྟེན་གཞན་དག་ནང་ལུ་ད་ཨ་ནི་སྦེ་འགྱོ་ཡི་ཟེར། འབྲིང་འདི་ཚུ་གིས་ཏེ་ང་བཅས་ར་ནུབ་ཕྱོགས་ཨུ་རྒྱན་གྱི་ཡུལ་བྱང་ཤམྦྷ་ལ་སིངྒ་ལ་ཟེར་བ་སི་རི་ལང་ཀ་ཨིན་མས། གསེར་གླིང་ཟངས་གླིང་ཟེར། ད་གསེར་གླིང་ཟེར་མི་འདི་ཨིན་ཌོ་ནེ་ཤི་ཡ་ཨིན་པས་པ། ད་རེས་ནངས་པ་འབདཝ་ད་ཟངས་གླིང་ཟེར་མི་འདི་ང་བལྟ་བ་ཅིན་ཕི་ལི་པིན་ནང་ཕོགཔ་མེན་ན་མ་ཤེས་ད། ཏེ་ཕི་ལི་པིན་དང་ཨིན་ཌོ་ནེ་ཤི་ཡ་ཟེར་མི་འདི་ཚུ་ད་གཅིག་ཁར་མ་པ་ཨ་ནི་ཧ་ལམ་གདོང་ཁ་ཚ་ཤོས་འབད་དོ་བ་ཏེ་ཨིན་མས། ཨའི་ལེནཌ། ཏེ་ཡང་ན་གསེར་གླིང་ཟངས་གླིང་ཟེར་གཅིག་ཁར་རྩིས་འགྱོཝ་ད་ལུ་ཏེ་གསེར་གླིང་འདི་ཨིན་ཌོ་ནེ་ཤི་ཡ། ཨིན་ཌོ་ནེ་ཤི་ཡ་དང་ཐག་ཉེ་ཤོས་ཅིག་མ་ལེ་ཤི་ཡ་ཨིན་པས། སིང་ག་པུར། ད་སིང་ག་པུར་འདི་ཆུང་ཀུ་ཅིག་གིས་མེན་པ། ད་ཨ་ནི་སྦེ་འབདཝ་ད་ལུ་ང་བལྟ་བ་ཅིན་ད་ཨ་ནཱ་ཕར་ཕོགཔ་མེན་ན་ཟེར། ད་གནམ་མེད་ས་མེད་ཅིག་ད་འདི་ང་བཅས་ཞིབ་འཚོལ་འབད་དགོཔ་མེད་པར་ཏན་ཏན་ཅིག་མི་ཤེས་པས་ལགས། ཐ་མ་ཛ་ལནྡྷ་ར་ཟེར་མི་འདི་ཏེ་ང་བཅས་ར་ཡུལ་24། ད་གནས་32ཟེར་རྩིས་ནི་འདུག་པ་སྨོ། ད་རྒྱུད་བརྟག་པ་གཉིས་པ་དང་བདེ་མཆོག་ནང་ལུ་གསུངས་མི་འདི་གསུངས་ནི་མས། ཐ་མ་ཛ་ལནྡྷ་ར་ནས་ཟེར། དེ་ལས་ང་བཅས་ར་བྱ་ནག་པོ་གི་གཡུས་ཀྱི་ཚུན་གྱི་རི་ཁྲོད་འདི་ཚུ་ནང་ཕར་བཏང་མི་ཨིན་ཟེར་མས། བརྫངས་པས་ཐམས་ཅད་གང་བར་བྱས་ཟེར། ད་དེ་ལས་ད་ཨ་ནི་གི་སྐབས་ལུ་ང་བཅས་ར་ཁོ་གིས་ད་ཨ་ནི་གི་སྐབས་ལུ་ཏེ་འགྲེལ་བཤད་རྐྱབ་དགོཔ་ཅིག་ད་ག་ཅི་འདུག་ཟེར་བ་ཅིན་ད་ཁོ་གི་དང་པོ་ད་ཨ་ནི་སྦེ་འབད་ཞིནམ་ལས་ད་རིམ་པ་བཞིན་དུ་ཏེ་ག་ཅི་ལོ། བླ་མ་ཞང་གིས་ཏེ་ད་ཡར་ལས་བཀའ་གནང་ཡར་ལས་ད་བླ་མ་ཞང་འབད་ས་ལུ་ཚར་བྱོན་ཞིནམ་ལས་ལོག་དགོངས་པ་རྫོགས་ས་དེ་གིས་ཏེ་ཡར་མ་བྱོན་མས་ལགས། ཡར་ལས་ད་མ་བྱོན་དགེ་སློང་གི་སྡོམ་པ་འདི་ཚུ་བཞེས། དེ་ལས་གདམས་ངག་འདི་ཚུ་ཡང་ཏེ་ཆོས་སྐྱོང་གི་སྐོར་དང་བཅས་པ་ཆ་མཉམ་བཞེས། དེ་ལས་ཆོས་སྐྱོང་ཡེ་ཤེས་མགོན་པོ་གི་བསྟན་སྲུང་མ་བྱ་རོག་གི་སྐོར་འདི་ཚུ་ཡང་ཆ་མཉམ་གཙང་པ་རྒྱ་རས་ལུ་བཀའ་བབས། ཏེ་བླ་མ་ཞང་ཁོ་ར་གིས་ར་གསུངས་ཡི་ཟེར་མས་ཨ་ནཱ་ལས། ཏེ་ད་ངེ་གི་ཆོས་སྐྱོང་གི་བཀའ་འདི་ཏེ་གཙང་པ་རྒྱ་རས་ལུ་བབས་ཏེ་ཡོད་ཟེར། ད་ཨ་ནི་སྦེ་ཏེ་ཡར་ལས་སྦེ་བྱོན་མི་གི་སྐབས་ལུ་དེ་ལས་ད་དགྲ་ཡི་རེ་མིག་ཟེར་མི་ནང་ལུ་ཏེ་ཡར་ལས་མར་ཏེ་བླ་མ་ཞང་གི་གདན་ས་ལས་སྦེ་ཚལ་གུང་ཐང་ལས་སྦེ་མར་བྱོནམ་ད་ལུ་ཏེ་དགྲ་ཡི་རེ་མིག་ཟེར་མི་ནང་ལུ་བྱོན། ད་ཨ་ནཱ་ལུ་ཞག་ཚི་ཅིག་ཨ་ནཱ་ལུ་བཞུགས་ཅི་ཟེར་མས་པ་ལགས། ད་ཨ་ནཱ་བཞུགས་པའི་སྐབས་སུ་ལུ་ཏེ་དམ་པ་གཏེར་ཁུང་པ་ཟེར་ད་ལྟོ་ང་བཅས་ར་ཕར་དགེ་འདུན་འོབས་མཚོ་བླ་མའི་གི་ད་བརྒྱུད་པ་ཏེ་བྱུང་ས་འདི་ཏེ་གྲུབ་ཐོབ་གཏེར་ཁུང་པ་ལས་མར་མས། ད་ཨ་ནི་སྦེ་འབདཝ་ད་ལུ་ཏེ་དམ་པ་གཏེར་ཁུང་པ་གིས་སྤྱན་དྲངས་ཏེ་གི་སྦེ་དེ་ལས་ཏེ་འབུལ་བ་འདི་ཚུ་ཡང་བརྒྱ་འབུལ་སྟོང་འབུལ། དེ་ལས་ན་བཟའ་འདི་ཚུ་ཡང་ཏེ་གནམ་མེད་ས་མེད་ད་འབུལ་བ་བསམ་གྱིས་མི་ཁྱབ་པ་ཕུལ་ཕུལཝ་ཨིན་པས། ན་བཟའ་གི་བྱེ་བྲག་ཏེ་ད་བླ་མའི་ཐུགས་མཉེས་པས། ད་ཨ་ནི་དགུན་ཏེ་སྐྱིད་སྨད་ཟེར་མི་ནང་ལུ་ཏེ་ད་ག་ཅི་ལོ། ད་ཨ་ནི་མས་རིང་མོ་ཟེར་མི་འདི་ག་ཅི་ལོ་གྲུབ་ཐོབ་གཏེར་ཁུང་པའི་གི་ད་བཞུགས་གནས་འོང་ནི་མས་ཨ་ནཱ་ལུ། ད་ཨ་ནཱ་ལས་སྦེ་འབད་ཞིནམ་ལས་ཏེ་བྱཱར་འདི་ཨ་ནཱ་བཞུགས་ནུག། དགུན་འདི་དེ་ལས་སྐྱིད་སྨད་ཟེར་ད་རུང་ས་ཆ་གི་མིང་ཨིན་མས། ཏེ་ཇོ་བོ་རིགས་ལྔ་ཟེར་མི་འདི་གིས་གདན་དྲངས་ཏེ་གི་སྦེ་དེ་ནང་ལུ་ཡང་ཆོས་ཀྱི་འཁོར་ལོ་རྒྱ་ཆེན་པོ་བསྐོར། ད་ཨ་ནེམ་ཅིག་གི་བར་ན་ཁོ་ལུ་དེ་ལས་བླ་མ་ཞང་དགོངས་པ་རྫོགས་སོངམ་མས་པ། ཏེ་བླ་མ་ཞང་དགོངས་པ་རྫོགས་སོ་ནུག་ཟེརཝ་ཅིག་ད་ཨ་ནི་ལོ་རྒྱུས་གོཝ་ཅིག་ཏེ་ཁོ་བླ་མ་ཞང་གི་སྐུ་ཚེ་གི་སྨད་སྐུ་ཚེ་གི་མཇུག་གི་སློབ་མ་བཟུམ་ཅིག་མས་པ་སྨོ་གཙང་པ་རྒྱ་རས་ལགས། ཏེ་ཁོ་ཡར་ལས་བྱོན་ནི་ཧ་ལམ་ཏེ་ད་ཟླཝ་བཞི་ལྔ་དྲུག་ཅིག་གི་ནང་འཁོད་ནང་ལུ་ཏེ་བླ་མ་ཞང་དགོངས་པ་རྫོགས་སོ་ནུག་ལགས། ད་ཨ་ནི་ལས་སྦེ་ཏེ་བླ་མ་ཞང་སྐུ་དགོངས་པ་རྫོགས་སོ་ནུག་ཟེར་གྱི་ཏེ་གཏམ་མི་སྙན་པ་ཅིག་གོ་སྟེ་གི་སྦེ་དེ་ལས་གནམ་མེད་ས་མེད་ཐུགས་ཏེ་ཕམ། ཏེ་ལོག་སྟེ་ར་ཏེ་ཨ་ནཱ་ལས་ཁོ་རའི་གི་འབུལ་བ་བརྒྱ་འབུལ་སྟོང་འབུལ་འདི་ཚུ་བསྣམས་ཏེ་ཡར་བླ་མའི་གི་དུས་མཆོད་བཟུམ་མ་ལུ་ཕེབས། ཚལ་གུང་ཐང་ལུ་བྱོན་ཡི་ཟེར་མས་པ་ལགས། ཏེ་ཚལ་གུང་ཐང་ལུ་བྱོན། ཏེ་ཡར་བཞུགས་མི་གི་ད་དགེ་འདུན་འདུས་པ་འདི་ཚུ་ལུ་ཡང་བསྙེན་བཀུར་མ་ཐུབ་ཐུབ་སྦེ་ཞུ། ཏེ་བླ་མའི་གི་ད་སྐུ་གདུང་འདི་ཚུ་ལུ་ཡང་མཆོད་པ་དཔག་ཏུ་མེད་པ་ཕུལ། ཏེ་ཡར་ལུ་བྱོན་ཏེ་གི་སྦེ་ཏེ་ད་ཨ་ནི་སྦེ་འབད་ཞིནམ་ལས་ཏེ་ཀློང་རྡོལ་གྱི་ཁ་ཐུག་བྱོན་བྱོནམ་ཨིན། ད་ཨ་ནཱ་ལུ་ད་ཀློང་རྡོལ་གྱི་གདན་ས་འདི་ཨ་ནི་ཁར་བཏབ་བཏབཔ་ཨིན་མས་ལགས། ཏེ་གདན་ས་བཏབ་ཟེར་རུང་བླ་མ་ཁོ་ར་ག་བཞུགས་ས་ལུ་ཏེ་དེ་ནང་ལུ་སློབ་མ་འདི་ཚུ་སྤུངས། དེ་ལས་སྦེ་མཆོད་ཁང་རེ་འོང་འབད་ཞིནམ་ལས་ཏེ་གདན་ས་སྦེ་འགྱོ་འགྱོཝ་མས་པ། ཏེ་ང་ཆེད་དུ་དེ་ནང་གདན་ས་བཏབ་ནི་ཨིན་ཟེར་མ་བྱོན་ཏེ་འབད་ས་ཅིག་རུང་ད་ཨ་ནི་བླ་མ་ཞང་དགོངས་པ་རྫོགས་པའི་རྐྱེན་ལས་བརྟེན་ཏེ་བླ་མ་ཞང་གི་ལུང་བསྟན་བསྟན་པའི་གནས་འབད་ནི་འདི་གིས་ཏེ་ཀློང་རྡོལ་ལུ་བྱོན། ད་ཨ་ནཱ་ལུ་ཏེ་སྐུ་མཚམས་ལུ་ཏེ་ལོ་གསུམ་ཕྱོགས་གསུམ་དང་པ་འདི་ཨ་ནཱ་བཞུགས་ནུག་པ་ལགས། མེན་དང་པ་འདི་མར་ལྷོ་བྲག་མཁར་ཆུ་བཞུགས་སྨོ། ཏེ་ལོ་གསུམ་ཕྱོགས་གསུམ་གཉིས་པ་འདི་ད་ཨ་ནི་ཀློང་རྡོལ་ལུ་བཞུགས་བཞུགསཔ་ཨིན་ཟེར་མས། ད་ཀློང་རྡོལ་འདི་ཏེ་ང་བཅས་ར་གནམ་མེད་ས་མེད་ཀྱི་རྩ་ཆེ་དྲགས་སྦེ་བརྩི་དགོ་མི་ཅིག། ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལོ་གསུམ་ཐེངས་གཉིས་པ་འདི་ཨ་ནཱ་བཞུགས་བཞུགསཔ་མས། ད་ཨ་ནཱ་བཞུགས་པའི་སྐབས་ལུ་ཏེ་བླ་མ་ལུ་གསོལཝ་བཏབ། ཏེ་ཡི་དམ་ཆོས་སྐྱོང་འདི་ཚུ་ཏེ་དཔང་དུ་བཙུགས་ཏེ་གི་སྦེ་རྩེ་གཅིག་ཏུ་གསོལཝ་བཏབ། བསམ་གཏན་ལུ་མཉམ་པར་བཞག། ད་ཨ་ནཱ་ལས་སྦེ་ཏེ་གཏམ་སྙན་གྲགས་འདི་ཚུ་གནམ་མེད་ས་མེད་ཀྱི་ཕྱོགས་ཀུན་ལུ་ཏེ་ག་གིས་ལཱ་ཁག་སྦེ་ཏེ་གྲངས་མེད་མེད་པར་ཁྱབ་འགྱོ་སྟེ་གི་སྦེ་ཏེ་དེ་ཁ་ལས་ཏེ་གནམ་མེད་ས་མེད་ཀྱི་ཟང་ཟིང་གི་ཡོ་བྱད་འབུལ་བ་ཕུལ་མི་ཏེ་ད་ཞལ་སློབ་ལེ་ཤ་ཅིག་ར་ཏེ་ད་སྐུ་མཚམས་སྦེ་བཞུགས་ཏེ་འབད་དེ་འབད་ས་ཅིག་རུང་ཏེ་ཐུན་མཚམས་བར་ན་ལས་ཏེ་ད་བཀའ་ཆོས་རེ་གནང་འབདཝ་ད་ལུ་ཨ་ནི་གི་སྐབས་ལུ་ཏེ་སློབ་མ་སྟོང་ཕྲག་དྲུག་དེ་རེ་ཏེ་ཨ་ནེམ་ཅིག་ཀློང་རྡོལ་ལུ་ཏེ་གཅིག་ཁར་འདུས་ཏེ་འོང་མི་ཨིན། ད་ཨ་ནཱ་འོང་མི་འདི་ཚུ་ལུ་ཏེ་རྒྱུད་སྡེ་གི་དགོངས་འགྲེལ་བསྐྱེད་རྫོགས་ཀྱི་མན་ངག་དེ་ལས་ཏེ་ང་བཅས་ར་ཟབ་པ་དང་རྒྱ་ཆེ་བའི་ཆོས་ཀྱི་འཁོར་ལོ་ཏེ་སློབ་མ་རང་རང་སོ་སོ་གི་སྐལ་བ་དང་འཚམས་པ་སྦེ་བསྐོར་བ་མཛད་ཅི། ད་ཨ་ནི་གི་སྐབས་སུ་ལུ་ད་ཨ་ནཱ་ལས་མཚན་སྙན་གྲགས་རྒྱས་ནི་ཨ་ནཱ་ལས་འགོ་བཙུགས་བཙུགསཔ་མས་པ། ཏེ་ཀློང་རྡོལ་ལུ་བཞུགས་བཞུགས་པ་ར་ལགས། ད་ཨ་ནཱ་ལས་ཏེ་ད་འབད་སྒང་ལས་ཏེ་ཨ་ནི་ཀློང་རྡོལ་གྱི་རྩ་བ་ལུ་སྙེ་ཐང་བདེ་བ་ཅན་གྱི་དེ་ལས་ཆོས་གྲྭ་ཏེ་དགེ་བཤེས་མཚན་ཉིད་པའི་གི་བཤད་གྲྭ་ཅིག་ཡོདཔ་མས། ད་ཨ་ནི་དགེ་བཤེས་འདི་ཚུ་དེ་ཁར་དགེ་ལུགས་ཟེར་མི་འདི་མིང་ར་མེན་མས་ལགས། བཀའ་གདམས་པ་གི་ཨིན། དགེ་ལུགས་འདི་ལོག་ཤུལ་ཤུལ་དུས་རབས་13པའི་གི་མཇུག་ལས་ཕར་ཏེ་ད་ང་བཅས་ར་ཆོས་རྗེ་ག་ཅི་ལོ་རྗེ་ཙོང་ཁ་པ་བློ་བཟང་གྲགས་པ་གིས་ཏེ་རི་བོ་དགའ་ལྡན་ལུ་གདན་ས་བཏབ་ཞིནམ་ལས་སྦེ་དར་ཏེ་འོངམ་མས། དེ་ཁར་ཏེ་ཁོང་འགོ་ར་མ་བཙུགས་ལགས། ད་ཨ་ནི་སྦེ་འབདཝ་ད་ལུ་ད་སྙེ་ཐང་བདེ་བ་ཅན་གྱི་ཏེ་ད་དེ་ནང་ལུ་ཡོད་མི་རུང་བཀའ་གདམས་པའི་གི་བཤད་གྲྭ་ཨིནམ་འོང་སྟེ། ད་ཨ་ནི་འདི་ཚུ་ཏེ་ཕྲག་དོག་གི་ཝའི་ད་ཨ་ནཱ་ལུ་ཏེ་ད་གཙང་པ་རྒྱ་རས་ཟེར་མི་ཅིག་ཏེ་གནམ་མེད་ས་མེད་མཁས་གྲུབ་ཀྱི་མིང་ཐོན། ད་ང་བཅས་ཀྱི་ནང་ལུ་ད་ཨ་ནི་སྦེ་ད་གཏམ་སྙན་གྲགས་ཀྱིས་ང་བཅས་ཀྱི་སྡེ་ལུ་གནོད་པས་ཟེར། ད་ཁོ་སྒོམ་ཆེན་མས་ག་ནི་ཡང་མི་ཤེས་འོང་ཟེར། ཏེ་རྩོད་པ་རྐྱབ་ཞིནམ་ཏེ་གཞན་ཁ་ལུ་ཏེ་ང་བཅས་འབད་བ་ཅིན་བདའ་བཏང་ད་གེ་ཟེར། ད་ ད་ཨ་ནི་སྦེ་འབད་ཞིནམ་ལས་ཁོང་ར་དགེ་བཤེས་ཚུ་ཏེ་བསྟུན་གྲོས་རྐྱབ་སྟེ་གིས་ཧེ་མ་རྗེ་བཙུན་མི་ལ་ལུ་ཡང་ཨ་ནི་སྦེ་བྱུང་ནུག་པ་སྨོ་ཤིག། ཨ་ནི་བཟུམ་སྦེ་ར་ཨིན་མས་ལགས། ད་ཨ་ནི་བཟུམ་སྦེ་ཏེ་སྒྲ་དང་ཚད་མ་ལུ་མཁས་པའི་གི་སྡེ་སྣོད་འཛིན་པའི་གི་དགེ་བཤེས་ཏེ་དེ་ལས་ཕྱག་ཞུ་མི་དང་བཅས་པའི་ཏེ་ཨ་ནི་གཙང་པ་རྒྱ་རས་ཀྱི་ཞབས་ས་ལུ་ཏེ་རྩོད་པ་རྐྱབ་པར་བཏང་བཏངམ་མས་པ། གཙང་པ་རྒྱ་རས་ཀློང་རྡོལ་ལས་གཡུལ་སྤྲད་ནི་སྦེ་ལགས། ཏེ་དེ་ལས་དེ་ཚུ་གིས་ཏེ་ཡར་ཧེ་མ་ཏེ་ཕར་ཏེ་གནམ་མེད་ས་མེད་དད་པ་མེད་པའི་འོད་ཟེར་བཏབ། དགེ་བཤེས་དེ་ཚུ་གིས་མ་གུས་པའི་གུས་ཟེར་བཏབ། ཏེ་སྐུ་མདུན་བཅར། དེ་ལས་ཏེ་དམ་པའི་ཆོས་ཀྱི་བཀའ་དྲིན་ཞུ་དགོ་པས་ཟེར་ཏེ་ལུང་དང་རིགས་པ་གི་སྒོ་ལས་ཏེ་རྩོདཔ་ད་ལུ་ཏེ་གཙང་པ་རྒྱ་རས་ལུ་འབད་མ་ཚུགས་པར་ཏེ་ཕམ། ལུང་དང་མན་ངག་ཏེ་གཞན་ཏེ་སྔར་མ་གོ་བའི་ལུང་མན་ངག་ཟབ་མོ་དེ་ཚུ་ཐོས། དེ་ལས་ཏེ་ད་ང་བཅས་ར་ཨ་ནི་སྦེ་འབད་བའི་སྒང་ལས་ཏེ་ལྷག་པར་དུ་ཏེ་གཙང་པ་རྒྱ་རས་ཁོ་ར་གིས་མཛད་པའི་གི་ད་བསྟན་བཅོས་འདི་ཚུ་ཡང་ཏེ་མཇལ་བའི་སྒང་ལས་ཏེ་ད་དགེ་བཤེས་འདི་ཚུ་ད་ལྷག་པར་དུ་དད་པ་སྐྱེས། ད་ཨ་ནི་ལས་དགེ་བཤེས་གཙོ་བོ་དགེ་བཤེས་ལྕགས་མོ་ཁ་པ་བདེ་ཆེན་སྙིང་པོ་ཨིན་ན་ཅིག་ཁོ་རའི་མཚན་ངོ་མ་འདི་ཨ་ནི་ཨིན་མི་ཚུལ་ཅིག་ཡོད་ལགས། ད་ཨ་ནི་ཏེ་ཞབས་ས་ལུ་གཏུགས་ཏེ་གིས་སྦེ་ང་བཅས་ར་ཏེ་ཁོ་གི་སློབ་མའི་གི་ནང་ལས་དང་པོ་ཆེ་བ་སྤ་རྐྱང་གཉིས་ཟེར་འོང་དགོ་མི་འདི་ཏེ་དགེ་བཤེས་ལྕགས་མོ་ཁ་པ་ཨིན་མས་པ་ལགས། ད་ཨ་ནི་ང་བལྟ་བ་ཅིན་ཏེ་ཁོ་ཁོང་དགུང་ལོ་40་ར་མ་ལང་མི་ཚུལ་ཅིག་ཡོད་ལགས་གཙང་པ་རྒྱ་རས། ད་ཨ་ནི་ཅིག་གུ་ཞབས་ལུ་གཏུགས་ཏེ་གིས་སྦེ་དེ་ལས་ཏེ་ད་ཧེ་མ་མ་ཞུ་གི་བཀའ་ཆོས་ཟབ་མོ་ཏེ་ཐུན་མོང་དང་ཐུན་མོང་མ་ཡིན་པའི་གི་ཏེ་ད་གདམས་ངག་འདི་ཚུ་ཞུ། དེ་ལས་ཏེ་བླ་མ་ལུ་དད་པ་དང་མོས་གུས་ཏེ་ཧེ་མ་ལོ་ལྟར་གྱི་སྐབས་ལུ་ཏེ་ང་བཅས་ར་བཤགས་པ་འདི་ཚུ་ཕུལ་སྦེ་ཏེ་མཆོག་གི་གྲུབ་པ་ཐོབ་སྟེ་གིས་སྦེ་བསྟན་པ་ལུ་བྱ་བ་རྒྱ་ཆེར་མཛད་པའི་གི་ཏེ་དགེ་བའི་བཤེས་གཉེན་ཆེན་པོ་གྲུབ་ཐོབ་ཆེན་པོ་མཁས་གྲུབ་གཉིས་ལྡན་གྱི་སྐྱེས་བུ་ཏེ་རྗེ་ལྕགས་མོ་ཁ་པ་ཟེར་མི་བྱོན་བྱོནམ་ཨིན། ཨ་ནི་གི་ཏེ་ལྕགས་མོ་ཁ་ཟེར་མི་འདི་ས་ཆ་གི་མིང་ཨིན་མས་ལགས། ད་ཨ་ནཱ་ལུ་གདན་ས་བཏབ་སྟེ་གིས་སྦེ་ཏེ་གདན་ས་གི་མཚན་བླམ་ལུ་ཆགས་ཏེ་འབདཝ་ད་ལུ་ཏེ་ལྕགས་མོ་ཁ་པ་ཟེར། ད་ཨ་ནི་ང་བཅས་ར་ཏེ་དང་པོ་ཆེ་བ་སྤ་རྐྱང་གཉིས་ཀྱི་གྲས་ཁ་ལས་ཏེ་ད་ཨ་ནི་ལྕགས་མོ་ཁ་འདི་ཨིན་མས་ལགས། ད་ཨ་ནི་གིས་ད་ལོ་གསུམ་གྲོལ་སྦེ་ཏེ་དེ་ལས་ཏེ་རྗེ་ལྕགས་མོ་ཁ་པ་ཡང་ཏེ་ད་སློབ་མ་ལུ་ཞུ་འབད་ཞིནམ་ཨ་ནི་གིས་ཏེ་ད་ལོག་ཤུལ་ཤུལ་ལས་ཏེ་དང་པ་ར་ཧེ་མ་བོད་གངས་རི་གི་ཏེ་བོད་གངས་ཅན་གྱི་ལྗོངས་ལུ་ཡོངས་སུ་མ་གྲགས་པའི་གི་ད་གདམས་ངག་རོ་སྙོམས་སྐོར་དྲུག་ཟེར་མི་འདི་ཧེ་མ་མར་ཀླུང་ཇོ་ཡེ་ལ་སོགས་པ་ལུ་ཚར་གཅིག་འདི་བཤད་ནུག། རྟེན་འབྲེལ་འགྲིག་སྟེ་མི་བདུན་ལུ། ཏེ་དེ་ལས་རོ་སྙོམས་ཀྱི་སྐོར་གནང་ར་མ་གནངམ་མས་པ་ཏེ། ད་ཨ་ནི་ལས་འབད་དེ་ཡར་ཏེ་ད་ཏེ་གནང་གནངམ་ཨིན་པས་ལགས། ཏེ་རོ་སྙོམས་སྐོར་དྲུག་གི་གདན་ས་གདམས་ངག་དེ་ལས་རྟེན་འབྲེལ་རབ་བདུན་ཟེར་མི་འདི་ཚུ་ད་ཆོས་རྗེ་ཁོ་ར་ལུ་བཀའ་བབས་བབས་ཀྱི། ད་ཨ་ནི་འདི་ཚུ་གསུངས་ཏེ་གིས་སྦེ་ཏེ་ད་བསྲེ་འཕོ་ནཱ་རོ་ཆོས་དྲུག་གི་ད་སྟོང་ཐུན་ཟེར་ཐུན་གྱི་ཐུན་མཚམས་འདི་ཚུ་ཡང་བཙུགས། ད་ཨ་ནི་མཛད་དེ་གིས་སྦེ་ད་ཨ་ནི་གི་རྒྱུན་ཏེ་སྟོན་ཟེར་བ་ཅིན་ཏེ་ཟླཝ་བརྒྱད་དགུ་པའི་ནང་ལུ་ཨ་ནི་རྟེན་འབྲེལ་རབ་བདུན་དང་དེ་ལས་ག་ཅི་ལོ་བསྲེ་འཕོ་གི་སྐོར་རྟེན་འབྲེལ་གྱི་སྐོར་རོ་སྙོམས་ཀྱི་སྐོར་འདི་ཚུ་གནང་། ད་ཨ་ནི་རྒྱུན་ལས་ར་ཆ་མཉམ་ར་ཏེ་མཚམས་ལུ་བཙུགས། ཏེ་ད་ཨ་ནི་བཀའ་ཆོས་གྲོལཝ་ཅིག་ག་ཡང་མཚམས་བསྡམ་དགོ་དོ་མས་ལགས། ཏེ་ད་བཀའ་ཆོས་འདི་ཚུ་ཞུ་ཚར་སྦེ་ང་ཨ་ནི་ཐོབ་ཅི་ཨ་ནི་འབད་ཡི་ཟེར་ཡི་གི་ཏེ་ཁ་ལུང་ལུ་བཀལ་ཏེ་མེན་པར་ཞིནམ་ད་ད་ཨ་ནི་དང་པ་བཀའ་ཆོས་འདི་ཚུ་ཞུ་ཞུ་ཚརཝ་ཅིག་ཏེ་དེ་གི་ཤུལ་ད་འདི་ར་ཏེ་ང་བཅས་ར་ག་ཡང་ར་རུ་ཙམ་སྒྲ་རྒྱ་ལུ་ཚུད་འབདཝ་ད་ལུ་ད་ཨ་ནཱ་ལས་ཏེ་ང་བཅས་ར་དཔལ་ལྡན་འབྲུག་པའི་གི་ད་ལམ་སྲོལ་ཐོག་མར་བཙུགས་དོ་བཟུམ་ཅིག་མས་པ། ད་དང་པ་རོ་སྙོམས་རྟེན་འབྲེལ་ཨ་ནི་གི་ཁྲིད་འདི་ཚུ་ཞུ་ཞུ་ཚརཝ་ཅིག་དེ་ལས་མཚམས་བསྡམས་ཏེ་གིས་སྦེ་ཏེ་གྲུབ་པའི་གི་སྲོལ་ཆེན་པོ་བཏོན་ནི་འགོ་བཙུགས་བཙུགསཔ་ཨིན་ཟེར་མས་པ་ཨ་ནཱ་ལས། ད་ཨ་ནི་གི་སྐབས་སུ་ལུ་ཏེ་ཡར་ལས་ཕར་ཏེ་ད་རོ་སྙོམས་དང་རྟེན་འབྲེལ་ཨ་ནི་འདི་ཚུ་ཉམས་སུ་ལེན་མི་གི་ཏེ་ད་རི་ཁྲོད་ཆ་མཉམ་ཨ་ནི་གིས་གང་སྟེ་ཏེ་འགྱོ་སྟེ་གིས་སྦེ་ཡོད། ཏེ་བསྟན་པའི་གི་རྒྱལ་མཚན་ཨ་ནི་སྦེ་བཙུགས་ཅི་ཟེར་མས། ཏེ་དེ་ལས་མར་ར་ལུང་ལུ་བྱོན། ཏེ་ར་ལུང་གི་ཁ་ཐུག་ལུ་དེ་ཁར་གདན་ས་གནམ་མེད་ས་མེད་རྒྱ་ཆེན་པོ་གཙུག་ལག་ཁང་དང་དེ་ཚུ་ཡོད་པའི་ལོ་རྒྱུས་མིན་ནུག་ལགས། ཏེ་ཨ་ནཱ་བྱོན། ཏེ་ཨ་ནི་གི་སྐབས་སུ་ལུ་ཏེ་ཁོ་རའི་གི་ཕོ་རྒནམ་ཏེ་གཅེན་ལྷ་གཉན་གྱི་སྲས་ཏེ་ད་ང་བཅས་ར་དབོན་རས་དར་མ་སེང་གེ་མས་སྨོ་ལགས། ཏེ་བྱང་ཆུབ་སེམས་དཔའ་ཆེན་པོ་ས་བཅུ་ལ་གནས་པ་ཅིག་ཏེ་ད་རུང་ས་བཅུ་བྱང་ཆུབ་སེམས་དཔའ་ཏེ་འབྲོག་མི་ཧེ་རུ་ཀ་ཡི་སྤྲུལ་པ་ཨིན་མས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་རབ་ཏུ་བྱུང་སྟེ་གིས་སྦེ་ཏེ་ད་མཚན་དར་མ་སེང་གེ་ཟེར་ཏེ་གཙང་པ་རྒྱ་རས་ཁོ་ར་གིས་གནང་སྦེ་སྦེ་ཏེ་ཨ་ནི་སྦེ་ཏེ་ད་རབ་ཏུ་བྱུང་བྱུངམ་ཨིན་ཟེར། ད་ཨ་ནི་དབོན་རས་དར་མ་སེང་གེ་དེ་གནམ་མེད་ས་མེད་ཀྱི་ད་གཞན་དང་མ་འདྲཝ་གི་སྐྱེས་སྟོབས་དང་སྦྱངས་སྟོབས་ཀྱི་ཤེས་རབ་ཕུན་སུམ་ཚོགས་པ་ད་ཨ་ནི་སྦེ་ཡོད་མི་ཅིག། ཏེ་དེ་གིས་གདན་ས་མཛད། ཏེ་ལོག་ཤུལ་ཤུལ་གཙང་པ་རྒྱ་རས་ཁོ་ར་དགོངས་པ་རྫོགས་སོངམ་ད་ཏེ་ཁོ་གི་སློབ་མ་ལྷག་མ་དེ་ཚུ་མང་ཆེ་བ་ཏེ་ད་དབོན་རས་ཀྱི་བཅའ་མར་ལས་བརྟེན་ཏེ་ཏེ་ཁོ་གི་མཚན་ལུ་སངས་རྒྱས་དབོན་ཆེན་རས་པ་ཟེར་ཏེ་ཨ་ནི་སྦེ་ཡོངས་སུ་གྲགས་ཏེ་གིས་སྦེ་ཏེ་ང་བཅས་ར་གདན་ས་བརྒྱུད་པ་གི་ད་གཙོ་བོ་ཏེ་གཙང་པ་རྒྱ་རས་ལས་སྦེ་དྲངས་དྲངས་དབོན་རས་དར་མ་སེང་གེ། ཏེ་དབོན་རས་དར་མ་སེང་གེ་ལས་སྦེ་ནཱ་ལས་མར་ཏེ་རིམ་པ་བཞིན་དུ་སེང་གེ་མཚན་དགུ་བྱོན་དགོ་སྨོ། ཏེ་དབོན་རས་དར་མ་སེང་གེ་ལས་དར་མ་ཚར་གཅིག་ཏེ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ། ཏེ་ཁོ་གིས་ཏེ་ང་བཅས་འབྲུག་ལུགས་ཀྱི་གདམས་ངག་ཆ་ཚང་གསན། དེ་ལས་ཡར་ལུ་ལོ་གསུམ་ཕྱོགས་གསུམ་གྱི་སྒྲུབ་པ་འདི་ཚུ་ཡང་བོད་ལུ་ར་བཞུགས། རྟ་ནག་ལྕགས་ར་ཅན་གྱི་གདམས་ངག་འདི་ཚུ་ཡང་ཏེ་གཏེར་ལས་བཏོན་བླ་མ་ལུ་ཕུལ། ཏེ་བླ་མ་གིས་ལུང་བསྟན་འདི་གིས་ཏེ་ལྷོ་ལུ་བྱོན་བྱོནམ་སྨོ། ཏེ་ཨིན་དེ་འབད་ས་ཅིག་རུང་ཏེ་རྟོགས་ལྡན་ཕ་ཇོ་གི་ད་མི་རྒྱུད་དང་ཆོས་བརྒྱུད་གཉིས་ཆ་ར་གིས་ཏེ་གནམ་མེད་ས་མེད་ར་ཏེ་ད་རྒྱལ་ཁབ་དབང་དུ་འགྱོ་མ་ཚུགས་པར་ཏེ་ད་ཁོ་ར་མི་རྒྱུད་ཀྱི་དབང་དུ་འབད་ས་ཅིག་རུང་ད་སྲས་འདི་ཚུ་གིས་རང་རང་སོ་སོ་གི་ལུང་པ་བཅད་དེ་གིས་སྦེ་ ཏེ་ཨ་ནི་སྦེ་ལུང་ཚན་ལུང་ཚན་སྦེ་འབདཝ་མ་གཏོགས་ཅིག་སྦེ་རྒྱལ་ཁབ་གཅིག་ལུ་དབང་མ་འགྱོ་ཡི་ལགས། ཏེ་ཆོས་བརྒྱུད་འབད་ས་ཅིག་རུང་ཧ་ལམ་ཡོད་ཡོདཔ་ཅིག་ལས་ཏེ་ཁོ་རའི་གི་སྲས་ཀྱི་འདི་ཚུ་ཡང་ཏེ་ད་ཡར་ང་བཅས་ར་ཕ་དྲུང་དྲུང་ཡབ་སྲས་ལོ་ཟེར་མི་འདི་ཚུ་ཡང་ལོག་ཤུལ་ཤུལ་ཡར་ར་ལུང་ལུ་བྱོན། ཏེ་ཡར་ལས་བཀའ་ཆོས་འདི་ཚུ་ཡར་ལས་གསན་ཏེ་གི་སྦེ་ཨ་ནི་སྦེ་བྱོན་མི་ལོ་རྒྱུས་མས། ཏེ་ནཱ་ལུ་ཏེ་ཆོས་བརྒྱུད་ནང་ལུ་མར་འཕྲོ་མཐུད་དེ་གི་སྦེ་ཏེ་བཅར་མ་ཚུགས་པས། མ་ད་ཨ་ནི་འདི་ཚུ་ཡང་ང་བཅས་ར་ཞོར་ཁ་གི་ལོ་རྒྱུས་ཨིན་པས། ཏེ་ད་འོང་ཐངས་ག་དེ་སྦེ་འོངམ་ཨིན་ན་ཟེརཝ་ད་ལུ། ད་ཨ་ནི་འབདཝ་ད་ལུ་ད་ཏེ་ནཱ་ལས་མར་ཏེ་རིམ་པ་བཞིན་དུ་ཏེ་ཆོས་ལུགས་དབང་ལུང་ཏེ་གཙང་པ་རྒྱ་རས་ཀྱི་འགྲོ་དོན་ད་ཐོག་མར་ཏེ་ཨ་ནི་སྦེ་རྒྱས་ཏེ་གི་འགྱོཝ་ད་ལུ་ཏེ་ཆ་མཉམ་ར་ཏེ་ཞལ་མཇལ་རེ་མཇལ་ཚད་ཅིག་གདམས་ངག་ཞུ་རེ་ཞུ་ཚད་ཅིག་གྲུབ་པའི་གི་ས་མ་ཐོབ་མི་ག་ཡང་མེད་ཟེར་མས་པ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཀུན་མཁྱེན་རིན་པོ་ཆེ་གིས་ད་གཙང་པ་རྒྱ་རས་ཀྱི་བསྟོད་པ་ནང་ལུ་ཏེ་སྤྱིར་བཏང་གི་ཡང་ནཱ་ལུ་ཚུད་པའི་གསུངས་ནུག་པ་ལགས། ཏེ་ག་དེ་སྦེ་གསུངས་ནུག་ཟེར་བ་ཅིན་ད་ཅི་ང་གིས་གསུངས་མི་འདི་ཏེ་ད་གཡུ་བྱུར་ཚལ་དུ་མུ་ཏིག་གཉིས་འཐུང་འདྲ། རྨ་ཡི་སེང་གེ་ནཱ་རོ་པར་གྱུར་པའི་གཏམ་ཟེར་མི་ཧེ་མ་རྒྱ་གར་འཕགས་པའི་ཡུལ་ལུ་འབད་བ་ཅིན་དེ་ལས་ཏེ་པཎ་ཆེན་ནཱ་རོ་ཏ་པ་ཏེ་མུ་སྟེགས་ཀྱི་རྒོལ་བ་ངན་པ་ཐམས་ཅད་ཚར་བཅད་པའི་གི་སེང་གེ་སྒྲ་ཆེན་པོ་གྲགས་མི་པཎ་ཆེན་ནཱ་རོ་ཏ་པ་འདི་ཏེ་ཨིན་ཟེར་ཁོ་གི་སྐྱེ་བ་ཨིན་ཟེར་གཏམ་དང་ལྷན་ཅིག་བསྟན་པའི་ས་ཆེན་པོ་ཁྱབ་པའི་ལུང་བསྟན་འདི་ཡི་རྡོ་རྗེ་མཛད་ཟེར་མི་འདི་ཞང་བླ་མ་ཞང་གིས་དེ་ལས་ཏེ་དབུ་ཞྭ་འདི་ཏེ་ངེ་གི་ཞྭམོ་བྱ་རྒོད་ཀྱིས་ནམ་མཁའ་གཅོད་མི་འདྲ་མི་འདི་ཕུལ་ནི་ས་ད་རྟ་ཡི་རྨིག་བཟུམ་ཅིག་གིས་བཞེས་ད་ནུག། ཨིན་རུང་མ་འོངས་པ་ན་རྟ་ཡི་རྨིག་བཟུམ་གྱི་ཞྭམོ་བཙུགས་མི་འདི་གིས་རྒྱལ་ཁམས་གང་ནི་ཨིན་མས་ཟེར་ལུང་བསྟན་ཡོདཔ་སྨོ། ད་ཨ་ནི་ཡར་གྱི་རྣམ་ཐར་དང་གཅིག་ཁར་འབད་བ་ཅིན་ཨ་ནཱ་ལུ་མ་གོ་མི་ནུག་པ་ཏེ་ལགས། ཁོ་གི་བསྟོད་པ་ནང་ལུ། ད་ཨ་ནི་འབདཝ་ད་ལུ་ཏེ་གཡུ་བྱུར་ཚལ་དུ་མུ་ཏིག་གཉིས་འཐུང་འདྲ། རྨ་ཡི་སེང་གེ་ནཱ་རོ་གྱུར་པའི་ནཱ་རོ་པར་གྱུར་པའི་ཟེར། གཏམ་དང་ལྷན་ཅིག་བསྟན་པའི་ས་ཆེན་པོ་ཁྱབ་པའི་ལུང་བསྟན་འདི་ཡི་རྡོ་རྗེ་མཛད་ཟེར་མི་འདི་ད་ཨ་ནི་རྣམ་ཐར་ཁོ་ར་ར་གོ་བ་ལེན་མི་གུ་ལུ་ཏེ་དེ་ནང་གི་འདི་ཆ་མཉམ་བཅུད་ཡང་ན་ཏེ་འདུག་ཡང་ནུག་པ་སྨོ། ད་ང་བཅས་གཙང་པ་རྒྱ་རས་ཀྱི་ཏེ་བསྟོད་པ་བཏང་སྟེ་འབད་ས་ཅིག་རུང་ཏེ་རྣམ་ཐར་ཆ་ཚང་ཅིག་ཏེ་ནཱ་བསྟོད་པ་ནང་ལུ་འདུག། ད་ཨ་ནི་འབདཝ་ལས་བླ་མའི་གི་རྣམ་ཐར་འདི་ཡིད་ལུ་དྲན། རྣམ་ཐར་ཡིད་ལུ་དྲན་ཟེར་མི་འདི་ཚུ་ཨ་ནི་ཨིན་མས། ཏེ་རྣམ་ཐར་འགོ་ལས་མཇུག་ཐུག་ལྷག་སྡོད་དགོ་པ་ཅིན་ཉིནམ་གཅིག་ནང་ལྷག་མི་ཚར། ད་ཨ་ནི་བསྟོད་པ་འདི་འབད་བ་ཅིན་སྐར་མ་གཅིག་གཅིག་ནང་ལུ་འདོན་ཚར་ཡི། ད་ཨ་ནཱ་ལུ་ང་བཅས་ར་དོན་ཆ་ཚང་ཅིག་དེ་ནང་ལུ་འོངམ་ད་ལུ་ད་ཨ་ནི་འདི་ཚུ་ཡང་ཁག་ཆེ་མནོ་སྟེ་གི་སྦེ་ལགས། ཏེ་བསྟོད་པ་དང་གཅིག་ཁར་སྦེ་མར་རིམ་པ་བཞིན་དུ་སྦེ་སྦྱར་ཏེ་གི་སྦེ་བཤད་མི་འདི་དེ་ཨིན་ཟེར་ཞུ་དོ་ལགས། ཏེ་ང་ར་མཁས་མཁས་འདྲཝ། གཞན་གྱིས་བཤད་མ་ཚུགས་མི་ཅིག་ང་གིས་བཤད་ཚུགས་དོ་བཟུམ་སྦེ། ད་ཨ་ནི་བཟུམ་མའི་གི་ཏེ་ལོ་རྒྱུས་ག་ནི་ཡང་མེད་ལགས། ཏེ་ད་ང་བཅས་ར་དམག་ལུ་ཕེབས་བཅུག་ཡོད་པ་ཅིན་རོ་ཁྱི་གི་ཚིལ་ལུ་བཅུག་ཟེར། ཏེ་གཙང་པ་རྒྱ་རས་ཀྱི་བསྟོད་པ་འདི་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་ཕྱོགས་སུ་གཏོགས་མི་འདི་ཚུ་གིས་སྟོད་འབྲུག་ཨིན་རུང་སྨད་འབྲུག་ཨིན་རུང་བར་འབྲུག་ཨིན་རུང་གདན་ས་བརྒྱུད་པ་ཨིན་རུང་ཏེ་དེ་ཆ་མཉམ་གྱི་ཕུ་གཏུགས་ས་ཨིན་མས། ཆ་མཉམ་གྱིས་འདོན་དགོ་མི་ཅིག། ཆ་མཉམ་གྱིས་བཏང་དགོ་མི་ཅིག། ཆ་མཉམ་གྱིས་ཡིད་ལུ་དྲན་དགོ་མི་ཅིག་ཨིན་མས་པ་ལགས། ད་རྒྱལ་བའི་ད་ཨ་ནཱ་ལས་ཏེ་འགྲོ་དོན་འཕྲིན་ལས་ཕྱོགས་བཅུར་རྒྱས་ནི་འདི་བླ་མ་ཞང་བཀའ་དྲིན་ཆེ་སྨོ་ལགས། ད་རྒྱལ་བའི་དགོངས་པ་དགོངས་ནས་ཇི་བཞིན་དུ། འཆད་ཅིང་སྒྲུབ་དང་སྒྲུབ་ལ་སྦྱོར་བ་ཡང་། ཁྱོད་ཉིད་ཁོ་ནར་རིག་ནས་གངས་ཅན་གྱི། སྐྱེ་བོ་མ་ལུས་ཁྱོད་ཞབས་བསྙེན་པས་བྲེལ། ཟེར་ད་ཨ་ནཱ་ལས་འགྲོ་དོན་རྒྱས་ནི་འགོ་བཙུགས། ཏེ་པཎ་ཆེན་ནཱ་རོ་ཏ་པའི་གི་ད་སྐུ་ཡང་སྲིད་འཁྲུལ་བ་མེད་པ་ཏེ་ད་ཨིན་ཟེར། དེ་སྒང་ཏེ་ཁོ་ར་ཡང་མཁྱེན་བརྩེ་ནུས་གསུམ་དང་ལྡན་པ་ཏེ་ཅིག་དགོ་བླ་མ་རང་ལུ། ཏེ་ཡར་སྐུ་གོང་མ་འདི་ག་དེམ་ཅིག་ར་ཡོད་ཟེར་སླབ་རུང་ད་རེས་ཀྱི་འདི་གིས་ཚ་ཁ་མ་བཟོད་པ་ཅིན་ཏེ་ཁུངས་མིན་ནུག་མེན་ན་ཏེ་སྨོ། སླབ་ད་ར་ཡར་སྐུ་གོང་མའི་གི་ཡོན་ཏན་འདི་ར་སླབ། ནཱ་རང་གུ་སྐྱེ་བ་ཅིན་ག་ནི་ཚ་ཁ་མ་ཚུད་པ་ཅིན་ཏེ་མི་བཏུབ་པས་པ་ཏེ། ཕ་ཡུལ་ལུ་རྟ་བརྒྱ་ཐམ་པ་ང་རང་འགྲོ་ན་རྐང་སྟོང་ཟེར་མི་འདི་འབད་བ་ཅིན་ཏེ་ཁུངས་མིན་འདུག། ཏེ་ཨ་ནི་སྦེ་འབདཝ་ད་ལུ་ད་ཧེ་མ་ཏེ་ད་རྒྱ་གར་འཕགས་པའི་ཡུལ་ལུ་པཎ་ཆེན་ནཱ་རོ་ཏ་པ་ཡང་ཨིན་མས་པ་ཟེར། ཏེ་ཨིན་མ་ལུ་ཡང་ཨིནམ་བཟུམ་ཆ་བཞག་ཚུགསཔ་ཅིག། ཏེ་གཙང་པ་རྒྱ་རས་ཁོ་ར་གིས་ག་ཅི་གི་ཐད་ལས་འབད་ས་ཅིག་རུང་ཞལ་མཇལ་བ་ཙམ་ཅིག་གིས་ར་ཏེ་གཞན་སྣང་དབང་དུ་འགྱུར་ཚུགས་མི་ཨིན་མས། ད་ཨ་ནི་སྦེ་ཏེ་ད་རང་སྣང་དབང་དུ་བསྡུས། གཞན་སྣང་ཟིལ་གྱིས་གནོན་ཟེར། རྟེན་འབྲེལ་ཐབས་ལ་མཁས། འབྲེལ་ཚད་དོན་དང་ལྡན་ཟེར་ཏེ་གཙང་པ་རྒྱ་རས་ཁོ་ར་གིས་གསུངས་དོ་བཟུམ་སྦེ་ཨིན། ད་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རྒྱལ་བའི་དགོངས་པ་དགོངས་ནས་ཇི་བཞིན་དུ་ཟེར། ད་སངས་རྒྱས་ཀྱི་བཀའ་ཡི་དགོངས་པ། ད་མདོ་མཚན་ཉིད་ཐེག་པ་ཨིན་རུང་སྔགས་རྡོ་རྗེ་ཐེག་པ་ཨིན་རུང་ད་ག་ཅི་ར་ཨིན་རུང་དེ་ཡི་གི་དགོངས་པ་ཇི་ལྟ་བ་བཞིན་དུ་འཆད་ཅིང་སྒྲུབ་དང་སྒྲུབ་ལ་སྦྱོར་བ་ཡང་ཟེར། དང་པ་འཆད་པའི་གི་སྐབས་ལུ་རྒྱལ་བའི་དགོངས་པ་དང་མ་འགལ་བ། དེ་ཡང་འཆད་པའི་གི་ཐ་མ་ལུ་འཆད་པ་རྐྱངམ་གཅིག་གུ་མི་ཚེ་བསྐྱལ་ཏེ་མེན་པར་ཁོ་ལས་ཆོས་ཞུ་རུང་ཞུ་ཚད་ཅིག་སྟེ་ཐ་མ་ལུ་སྒྲུབ་པ་ལུ་སྦྱོར་ཏེ་གིས་སྦེ་ཨིན་མས། ཏེ་དང་པོ་ཐོས་དེ་ལས་བསམ་དེ་ལས་སྒོམ་པ་ལུ་ཡང་སྦྱོར་ཏེ་གིས་འབདཝ་ལས་ད་ཆོས་རྐྱངམ་གཅིག་ཨིན་མས་ཟེར། ཏེ་ཁྱོད་ཉིད་ཁོ་ནར་རིག་ནས་ཟེར་བ་ལས་ཏེ་ག་གིས་ཆོས་རྐྱངམ་གཅིག་ཨིནམ་ཤེས་ཏེ་གིས་སྦེ་ཏེ་དེའི་སྐབས་སུ་ལུ་དུས་དེའི་ཚེ་དེའི་དུས་ན་བསྐལ་པ་བཟང་པོ་དེའི་ཚེ་ན་ལུ་ཏེ་བོད་གངས་ཅན་གྱི་ལྗོངས་ཀྱི་སྐྱེ་བོ་དམ་པའི་ཆོས་ལུ་དོན་གཉེར་ཡོད་མི་སྐྱེ་བོ་མ་ལུས་པ་ཆ་མཉམ་ད་གཙང་པ་རྒྱ་རས་ཀྱི་ཞབས་སར་ཆོས་ཞུ་བར་འགྱོ་ཡི་ཟེར། ཏེ་ཆ་མཉམ་ཏེ་བྱིའུ་ཐབས་དེ་ཨ་ནི་སྦེ་ཨིན་ཟེར་མས་པ། སྐྱེ་བོ་མ་ལུས་ཁྱོད་ཞབས་བསྙེན་པས་བྲེལ་ཟེར། གདུལ་བྱ་ཀུན་ལ་རང་རང་སྐལ་བ་དང་། འཚམས་པར་འཇུག་པའི་ཆོས་ཚུལ་ཇི་སྙེད་པ་ཟེར། སྟོན་པར་མཛད་དེ་ཟེར་ཨིན་མས། ད་དོན་དག་ངོ་མ་འདི་ད་དེ་ཡང་གདུལ་བྱ་རང་རང་སོ་སོ་གི་སྐལ་བ་དང་འཚམས་པ་ད་ཆོས་ཆ་མཉམ་གཅིག་སྦེ་མེན་པར་གདུལ་བྱ་གི་ཁམས་དབང་པོ་བསམ་པའི་གི་བྱེ་བྲག་ད་དེ་ཚུ་མཁྱེན་པའི་གི་སྒོ་ལས་སྦེ་རང་རང་གི་སྐལ་བ་དང་འཚམས་པར་འཇུག་པའི་ཆོས་ཚུལ་ཇི་སྙེད་ཅིག་ སྟོན་པ་མཛད་པ་འདི་ཏེ་ད་གཙང་པ་རྒྱ་རས་ཁྱོད་དང་ཏེ་ཧེ་མ་འབད་བ་ཅིན་རྒྱ་གར་འཕགས་པའི་ཡུལ་ལུ་ཐུབ་པའི་དབང་པོ་ཤཱཀྱ་ཐུབ་པ་ཨིན་པས་ཟེར། ཁྱེད་གཉིས་པོ་འདི་ཐ་དད་འཛིན་པའི་རྟོག་པ་རིང་དུ་གྲོལ་ཟེར། ཆོས་སྟོན་ཐངས་ཀྱི་སྒོ་ལས་གདུལ་བྱ་སྐྱོང་ཐངས་ཀྱི་སྒོ་ལས་གདུལ་བྱ་གི་ཁམས་དབང་པོ་བསམ་པའི་གི་བྱེ་བྲག་མཁྱེན་ཏེ་གི་སྦེ་ཏེ་ཆོས་ཀྱི་འཁོར་ལོ་བསྐོར་ཐངས་ལུ་བལྟ་བའི་སྒང་ལས་དེ་ལས་ཏེ་ཐུབ་པའི་དབང་པོ་ཟེར་རུང་ཁྱོད། ཁྱོད་ཟེར་རུང་ཐུབ་པའི་དབང་པོ་ཨིན་པས། ཁྱེད་གཉིས་ལུ་སོ་སོ་སྦེ་འཛིན་པའི་གི་རྣམ་རྟོག་འདི་ཏེ་ག་ལུ་ཡང་མི་འབྱུང་མས་ཟེར་མས་སྨོ། ཏེ་གཞན་ལྷག་པར་དུ་ཏེ་ང་བཅས་ར་ཁག་ཆེ་ཤོས་ཅིག་གཞན་དབང་རྣོན་ཚེ་འདིའི་སངས་རྒྱས་སུ་ངེས་པར་མཛད་ཅིང་ཟེར། ད་སྤྱིར་བཏང་གི་དབང་དུ་བཏང་བ་ཅིན་ནི་དམིགས་བསལ་གྱི་ཏེ་དབང་པོ་དབང་རྣོན་ཚེ་གཅིག་སངས་རྒྱས། ཏེ་དབང་པོ་རྣོན་པོ་གི་རིགས་འདི་ཚུ་ལུ་ཏེ་ཚེ་གཅིག་སངས་རྒྱས་སྒྲུབ་པའི་གི་ཐབས་ཏེ་གདམས་ངག་སྡོང་པོ་གསུམ་དུ་དྲིལ་ཏེ་གི་སྦེ་ད་ཞུ་དོ་བཟུམ་སྦེ། དེ་ལས་ངེས་པར་མཛད་ཅིང་རྡོ་རྗེ་གི་ཚིག་ཐམས་ཅད་ཟེར་གསང་སྔགས་ཀྱི་བཀའ་ཡི་དགོངས་པ་དེ་དག་ཐམས་ཅད་ཆ་མཉམ་ར་ཇི་བཞིན་འབྱེད་པས་ཟེར། གསང་སྔགས་ཀྱི་དགོངས་པ་དེ་འགྲེལ་ཏེ་འོང་མི་ག་ལས་དེ་ལུ་ནོར་འཁྲུལ་ལྷག་ཆད་ག་ནི་མེད་པར་འབྱེད་དེ་འོང་མི་ག་ལས་ཏེ་ད་གསང་སྔགས་ཀྱི་སྟོན་པ་རྡོ་རྗེ་འཆང་ཟེར་རུང་ཁྱོད་ཨིན་པས་ཟེར། ད་ཨ་ནི་གཙང་པ་རྒྱ་རས་ཁོ་ར་ཞལ་བཞུགས་པའི་གི་སྐབས་ལུ་ཏེ་རྡོ་རྗེ་ཐུབ་པའི་དབང་པོ་ཟེར་རུང་ཁོ་ད་ང་བཅས་ར་ཐེག་པ་རིམ་པ་གསུམ་ལ་སོགས་པ་གདུལ་བྱ་གི་བློ་དང་འཚམས་པར་ཆོས་ཀྱི་འཁོར་ལོ་བསྐོར་བ་ལས་བརྟེན་ཏེ་གི་སྦེ། ད་ལྷག་པར་དུ་གསང་སྔགས་རྡོ་རྗེ་ཐེག་པའི་རྡོ་རྗེ་གི་ཚིག་འདི་ཚུ་དགོངས་པ་ཇི་ལྟ་བ་བཞིན་དུ་ཏེ་ལྷག་ཆད་ནོར་འཁྲུལ་མེད་པར་ག་སྦེ་སྔོན་བྱུང་ག་ཅི་ར་ཨིན་ཏེ་འབད་ས་ཅི་རུང་དེ་དག་ཐམས་ཅད་མཛད་དགོ་མི་འདི་ཚུ་དེ་སྦེ་མཛད་ཚུགསཔ་ལས་བརྟེན་ཏེ་གསང་སྔགས་ཀྱི་བསྟན་པའི་བདག་པོ་སྟོན་པ་རྡོ་རྗེ་འཆང་ཟེར་རུང་ཁྱོད་ཨིན་པས། ད་གཙང་པ་རྒྱ་རས་ཁྱོད་དེ་སྦེ་ཨིན་པ་ལས་བརྟེན་ཏེ་ཏེ་ཁྱོད་ར་ག་བཞུགས་ས་ནང་ལུ་འོག་མིན་སྟུག་པོ་བཀོད་པའི་ཞིང་ཁམས་ཟེར་རུང་ཏེ་དེ་ར་ར་ཨིན་པས་ཟེར་མས་པ། ཏེ་ཨིན་མས། གནམ་མེད་ས་མེད་ཀྱི་བསྟོད་པ་ཏེ་ད་གཞི་གཅིག་ར་ཨིན་མས་སྨོ་ལགས། གཞན་ཡང་དབང་རྣོན་ཚེ་འདི་སངས་རྒྱས་སུ། ངེས་པར་མཛད་ཅིང་རྡོ་རྗེའི་ཚིག་ཐམས་ཅད། ཇི་བཞིན་འབྱེད་པའི་རྡོ་རྗེ་འཆང་ཡང་ཁྱོད། འོག་མིན་གནས་ཀྱང་འདི་ཡང་གཞན་དུ་ཅི། ཟེར་ཨིན་མས། ད་དམ་ཆོས་རྒྱལ་གྱི་བསྟོད་པ་ནང་ད་ནི་བསྟོད་པ་འདི་ཚུ་ཨ་ཙི་སྦྲགས་ཏེ་གི་སྦེ་མར་བཤད་འགྱོ་བ་ཅིན་ཏེ་ང་བཅས་ར་བསྟོད་པ་བཏངམ་ད་ལུ་གོ་བ་གོ་བ་ཅིན་དད་པ་དང་ཡིད་ཆེས་མི་འདྲ་ལགས། སྤྲོ་བ་མི་འདྲ་ལགས། ཏེ་དེ་མེན་པ་ཅིན་ཏེ་གཉིས་ཐུག་ཅིག་ག་ལ་སུ་ཅིག་ལ་སི་སུ་ཅིག་སྦེ་མ་བཏང་གེ་ཟེར་ཨ་ད་འབྲུག་པ་བཀའ་བརྒྱུད་ལུ་གཙང་པ་རྒྱ་རས་ཀྱི་བསྟོད་པ་བཏང་དགོ་ཟེར་སླབ་དེས་སྨ་རེ་ཟེར་ཨིན་མས། ཨ་ནི་སྤ་རོ་ཁ་འདི་འདྲ་འདི་ཡ་ནེམ་ཅིག་སླབ་དེས་ཟེར། ད་ཧ་ཅིག་བཏང་ད་བཏངམ་ད་ལུ་དེ་ནང་དོན་དག་ཟེར་མ་གོ་བས་སྦེ་ཏེ་ཨ་ནི་སྦེ་ཡར་འགྱོ་བ་ཅིན། ད་གང་ལྟར་ཡང་དེ་ལས་ད་ཨ་ནི་སྦེ་མཛད་ནུག་སྨོ་ཤིག་ལགས། ད་ང་གཙང་པ་རྒྱ་རས་ཀྱི་འདི་ད་ཨ་ཙི་ཙི་ཏེ་ཀུན་མཁྱེན་གྱི་འདི་ཚུ་ཧ་ཅང་གི་བསྡུས་དྲགས་ད་ལུ་ཏེ་ཁོ་རའི་གི་འདི་མཛད་པ་ཅིག་ང་བཅས་ཀྱིས་ཤེས་དགོཔ་ཁག་ཆེ་བས་ལགས། ད་ཨ་ནི་སྦེ་ད་ལོག་ཅི་ལོག་ཅི་ང་བཅས་ཀྱིས་གཙང་པ་རྒྱ་རས་ཀྱི་རྣམ་ཐར་ཤེས་མི་ཚུགས་ལགས། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་རིམ་པ་བཞིན་དུ་སྦེ་ཏེ་ཡར་ལས་མར་གཙང་པ་རྒྱ་རས་ཁོ་ར་ག་ཏེ་བྱོན་ཡི་ག་གདུལ་བྱ་ག་ཏེ་སྐྱོང་ཡི་ག་གི་ད་ཨ་ནི་མས། ཏེ་ར་ལུང་དུ་ཡང་ཏེ་ད་ང་བཅས་ར་ཏེ་ཅིག་ར་ལུང་ཨིན་མས། དེ་འབདཝ་ད་གནམ་མེད་ས་མེད་ཡུན་རིངམོ་སྦེ་ཏེ་ག་ཏེ་མ་བཞུགས་པས། ཁོ་ར་ཡང་ཏེ་དགུང་ལོ་51ལས་དགོངས་པ་རྫོགས་ཟེར་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་མར་སངས་དབོན་ཆེན་རས་པ་ཏེ་ད་དབོན་རས་དར་མ་སེང་གེ་ཁོ་རའི་གི་རྒྱལ་ཚབ་སྦེ་ལོག་ཤུལ་ཤུལ་ལུ་མངའ་གསོལཝ་ཨིན། ཏེ་གཞན་ཡང་ཏེ་ང་བཅས་ར་ཏེ་དབང་ཆོས་ཏེ་མང་པོ་གི་སྒོ་ལས་ཏེ་བུ་སློབ་ཐམས་ཅད་ད་སྐུ་མདུན་ལུ་མ་བཅར་མ་ཤེས་བཅར་ཚད་ཅིག་སྦེ་གི་རེ་བ་ཆ་མཉམ་ར་ཏེ་མཛད་དེ་གི་སྦེ་ཏེ་ར་ལུང་ལུ་ཡུན་རིངམོ་སྦེ་བཞུགས་ཅི་ཟེར་མས་པ། ད་ཨ་ནི་འབདཝ་ད་ཏེ་ར་ལུང་ལས་སྦེ་འབད་ཞིནམ་ལས་ལྷ་ཁབ་ཟེར་མི་ད་ལྷ་ཁབ་ཟེར་མི་འདི་ང་བཅས་ར་ལྷ་ཁབ་འཇིག་རྟེན་བློས་བཏང་གིས་མཛད་པའི་གི་ད་ཨ་ནི་བཀའ་བརྒྱུད་པའི་གསོལ་འདེབས་འདི་ཚུ་ཡོདཔ་སྨོ་ལགས། ཨ་ནི་མས། ཏེ་ལྷ་ཁབ་ཟེར་མི་འདི་ས་ཆ་གི་མིང་ཨིན་མས་པ། ད་ཨ་ནཱ་ལུ་ཡང་བྱོན། ཏེ་དེ་ནང་ལུ་ཡང་ཏེ་ད་ཁྲིད་གསརཔ་ཞུ་འོང་མི་འདི་ཚུ་གི་ཏེ་གདམས་ངག་འདི་ཚུ་ཡང་ཆ་མཉམ་ར་ཏེ་ད་ཡོངས་སུ་ཚངམ་སྦེ་གནང་། ཏེ་ད་ཨ་ནི་གི་སྐབས་ལུ་ཏེ་ད་ང་བཅས་ར་བར་དུ་ཆེ་བ་རྒྱ་འདྲེ་གཉིས་ཟེར་ད་ཁོ་གི་སློབ་མ་ལེ་ཤ་ཡོད་པའི་གི་ནང་ལས་ཏེ་རྒྱ་འདྲེ་གཉིས་ཟེརཝ་ད་ལུ་ཏེ་གཅིག་འདི་ཏེ་ད་ཨ་ནི་སྨོ་རྒྱ་ཡག་པ་ཟེར་མི་འདི། ད་རྒྱ་ཡག་པ་གིས་ཏེ་ཁོ་རའི་གི་དང་པ་ར་ཁོ་གི་གནས་ནང་ལུ་ཏེ་གཙང་པ་རྒྱ་རས་གདན་དྲངས། ཏེ་དེ་ནང་ལུ་དང་པ་ར་ཁོ་གིས་ད་རབ་ཏུ་བྱུང་བ་དགེ་སློང་བརྒྱ་ཕྲག་གཅིག་ད་108ཟེར་འདུག་ལགས། གིས་སྣ་དྲངས་ཏེ་གི་སྦེ་གནམ་མེད་ས་མེད་ཀྱི་ཁོ་གི་ལོངས་སྤྱོད་བསམ་གྱིས་མི་ཁྱབ་པ་ཁོ་ར་ལུ་མེདཔ་མ་ཚད་ཏེ་ཡོད་རིགས་རྣམས་ཏེ་ཡར་བླ་མ་ལུ་ཕུལ་ཕུལཝ་ཨིན་ཟེར། དེ་ལས་ཏེ་འདི་མཚན་ཡང་རྒྱ་ཡག་པ་ཟེར་དེ་སྦེ་ཐོབ་ཐོབཔ་ཨིན་མས་པ་ལགས། ད་ཨ་ནི་སྦེ་ཏེ་ད་ཨ་ནི་ཁོང་གི་སློབ་མ་གི་གྲས་ལས་ད་ཆེ་བ་འདི་ཚུ་ཨིན་ལགས། དང་པོ་ཆེ་བ། བར་དུ་ཆེ་བ། ཐ་མ་ཆེ་བ་ཟེར། དེ་ལས་སྦེ་ཏེ་ཀློང་རྡོལ་ལུ་ད་རུང་ཀློང་རྡོལ་ལུ་བྱོན། ཏེ་སློབ་མའི་གི་ཚོགས་འདི་ཚུ་ལུ་ཞལ་གདམས་གསུང་མགུར་ད་གཙང་པ་རྒྱ་རས་ཀྱི་ཚོགས་ཆོས་ཚུ་ཡོདཔ་ལགས། ཨ་ནི་ཚུ་དེ་ལས་རོ་སྙོམས་ཀྱི་སྐོར་ཆོས་དྲུག་གི་སྐོར་ཏེ་གདམས་ངག་གི་གནད་ཅིག་རྣམས་གནང་། དེ་ལས་ཏེ་ཨ་ནི་ག་ལས་ཏེ་ཡུདཔ་ཅིག་དགུང་ལོ་41དེ་ཅིག་བཞེས་ཅི་ནུག། ད་ཨ་ནི་ག་ལས་ཏེ་ད་དགུང་ལོ་41དེ་ཅིག་བཞེས་འོང་སྟེ་འགྲོ་དོན་འཕྲིན་ལས་གནམ་མེད་ས་མེད་བསམ་གྱིས་མི་ཁྱབ་པ་མཛད་དེ་སྦེ་ད་ང་བཅས་ར་ད་ཅི་ཀུན་མཁྱེན་གྱི་ནང་འཁོར་བགེགས་དང་པོ་ཟེར་གསུངས་དེས་པ་སྨོ། ད་ཨ་ནི་འཁོར་བགེགས་དང་པོ་འདི་དགུང་ལོ་41ལུ་བཏང་གནངམ་མས་པ། ད་ཨ་ནི་འབདཝ་ད་ལུ་ཏེ་ད་སློབ་མ་ད་ ད་ཁོ་ར་གི་འཁོར་དུ་ལུ་གཙང་པ་རྒྱ་རས་ཀྱི་འཁོར་དུ་ལུ་སློབ་མ་ཏེ་རྣལ་འབྱོར་པའི་གི་ཆ་བྱད་དགེ་སློང་དགེ་འདུན་གྱི་ཆ་བྱད་དེ་དག་ཐམས་ཅད་ཀྱང་ང་བཅས་ར་ཏེ་ཕལ་པ་མིན་འདུག། ག་ཡ་ར་སེམས་ཀྱི་དེ་ཁོ་ན་ཉིད་རྟོགས་མི་ཏེ་ད་མཁའ་སྤྱོད་ཏེ་གྲུབ་པ་ཏེ་བརྒྱ་ཕྲག་ལས་མི་ཉུང་བ་སྦེ་ཡོད་ཟེར། ད་ཨ་ནི་འདི་ཚུ་ཏེ་ར་ང་བཅས་ར་ཡུལ་ལུ་24། དེ་ལས་ཤམྦྷ་ལ་རྒྱ་ནག་རི་བོ་རྩེ་ལྔ་རི་བོ་གྲུ་འཛིན་རི་བོ་གངས་ཅན་སྤོས་ངད་ལྡན་གྱི་རི་33། སྒྲ་མི་སྙན་ཤར་ལུས་འཕགས་ནུབ་བ་ལང་སྤྱོད་ལ་སོགས་པའི་གི་རི་ཁྲོད། ད་བྱང་སྒྲ་མི་སྙན་ནང་འདི་སྤྱིར་བཏང་གི་ང་བཅས་ར་ཆོས་མ་དར་གྱི་དེ་སྦེ་བརྩིཝ་མས། ཨིན་རུང་གྲུབ་པའི་གི་ཏེ་སྐབས་དེ་ལུ་ཏེ་ང་བཅས་ར་དེ་སྦེ་བརྩི་བ་ལུ་ད་གླིང་གསུམ་གྱི་ནང་ལས་ཏེ་བྱང་སྒྲ་མི་སྙན་ལུ་ཆོས་མེད་ཟེར་སྦེ་འདུག་པ་ལགས། ཨིན་རུང་ད་རུང་གྲུབ་པ་ཐོབ་པའི་གི་གང་ཟག་འདི་ཚུ་གིས་བྱང་གི་སྒྲ་མི་སྙན་ན་ནི་འཕགས་པའི་གནས་བརྟན་ཟེར་ཏེ་འཕགས་པའི་གནས་བརྟན་འདི་ཚུ་བཞུགས་པའི་ལོ་རྒྱུས་ཡོད་ལགས། ཏེ་གང་ཟག་ལས་དག་པ་འདི་ཚུ་གིས་མཇལ་དོ་འོང་། ད་ཨ་ནི་འབདཝ་ད་ལུ་ད་ལུས་འཕགས་ཤར་ལུས་འཕགས་པོ་ནུབ་བ་ལང་སྤྱོད། ཏེ་ལྷོ་འཛམ་བུ་གླིང་འདི་དེ་སྦེ་ར་དེ་བཟུམ་སྦེ་ཏེ་ཡར་གངས་ཁྲོད་རི་ཁྲོད་ཡལ་ཐང་ཟེར་བ་ཅིན་ཏེ་གནམ་མེད་ས་མེད་ཀྱི་ནགས་ཚལ་རྒྱ་ཆེན་པོ་འདི་ཚུ་ནང་མས། དུར་ཁྲོད་ཨ་ནི་འདི་ཚུ་ལུ་ཏེ་སྒྲུབ་པ་སྙིང་པོ་གྱིས་ཤིག་ཟེར་ཁྱེད་ཆ་ཁྱབ་ད་སློབ་མ་འདི་ཚུ་ད་ཨ་ནི་སྦེ་ཏེ་བཏང་མི་ཟེར་མས། འཁོར་གྱི་ཟེར་བ་ཅིན་ད་ཨ་ནི་ཞལ་གདམས་བསྩལ་ཏེ་གི་སྦེ་ཏེ་འཁོར་གྱི་དང་པོ་ཟེར་མི་འདི་ཨ་ནི་སྦེ་མཛད་མཛདཔ་ཨིན་ཟེར། ད་ཨ་ནི་འཁོར་གྱི་ལན་གསུམ་བཏངམ་ད་ལུ་ཏེ་འཁོར་གྱི་དང་པོ་འདི་ཨ་ནི་སྦེ་དགུང་ལོ་41་ལུ་བཏང་བཏངམ་ཨིན་པས་ལགས། ད་ཨ་ནི་འདི་ཚུ་ཡང་ང་བཅས་ཀྱིས་མཁྱེན་དགོ་པས་སྨོ་ལགས། ད་དགུང་ལོ་41། ད་ཨ་ནི་སྦེ་འབདཝ་ད་ལུ་དུས་རབས་12་པའི་ནང་ར་ཕོགཔ་ཨིན་པས་ཨིན་མས། ཧ་ལམ་ད་13་པའི་འགོ་བཙུགས་ད་པའི་ནང་ཡང་མ་ཤེས། ཏེ་ར་མ་ལོ་གྱངས་ཁ་རྐྱབ་དགོ་པས་ཏེ། ད་གང་ལྟར་ཡང་ད་གདམས་ངག་བསྩལ། ད་འདི་གི་འཁོར་གྱི་རིམ་པ་གསུམ་བཏང་མི་གི་ནང་ལས་ཏེ་འཁོར་གྱི་རིམ་པ་དང་པོ་འདི་ཨ་ནི་སྦེ་བཏང་གནང་ཡི་ཟེར། དེ་ལས་ཡར་འབད་ཞིནམ་ལས་དེ་ལས་ཏེ་རིམ་པ་བཞིན་དུ་ད་ག་ཏེ་གུ་ཏེ་ལུ་བ་ཅིན་འགྲོ་དོན་མཛད། ཏེ་སློབ་མ་འདི་ཚུ་གིས་སྤྱན་དྲངས། སྦྱིན་བདག་འདི་ཚུ་གིས་སྤྱན་དྲངས། དེ་ལས་ཏེ་ཨ་ནི་ཁ་རོག་ཟེར་མི་ནང་ལུ་བྱོན་ནུག། ད་ཨ་ནཱ་ལུ་ད་ཆོས་དོན་དུ་གཉེར་བ་ལེ་ཤ་ཅིག་འོང་། དེ་ཚུ་ལུ་ཁྲིད་བཏབ། སེམས་ཀྱི་ངོ་འཕྲོད། རྟོགས་པའི་གི་ཀློང་འདི་ཚུ་བརྡོལ། དེ་ལས་རིམ་པ་བཞིན་དུ་ད་རུང་ལོག་སྟེ་ཚུར་ཀློང་རྡོལ་ལུ་བྱོན། ཏེ་ད་ཨ་ནི་གི་སྐབས་དེ་ལུ་ཏེ་སྙེ་མོ་བྱ་བའི་གི་ཇག་པ་ཟེར་ད་ཨ་ནི་འདི་ཚུ་གིས་རྡོ་ཡི་གི་གཡུས་ཁམས་པ་འདི་ཚུ་འཕྲོག་བཅོམ་འབད་དེ་གི་སྦེ། དེ་ལས་ད་ཨ་ནི་སྦེ་འབད། ད་ཨ་ནི་གི་ལན་ལུ་ཏེ་མར་རྡོ་བའི་གི་གཡུས་ཁམས་པ་འདི་ཚུ་གིས་ཏེ་ཡར་སྙེ་མོ་བྱ་བ་འདི་ཚུ་ལུ་ཏེ་དམག་རྐྱབ་པར་འོང་། ཏེ་མི་བསད་གནམ་མེད་ས་མེད་མི་བསད་ཁྲག་སྦྱོར་གྱི་ལཱ་འབདཝ་ད་ལུ་དེ་ལས་ཨ་ནི་སྦེ་འབད་དེ་སོངམ་ད་ལུ་ཏེ་ཕྲང་ཕྲང་དེ་ལས་ཏེ་ཀློང་རྡོལ་ལུ་མས་ལགས། ཏེ་བླ་མ་རིན་པོ་ཆེ་གིས་གསན། ཆོས་རྗེ་རིན་པོ་ཆེ་དེ་ལས་ཏེ་ཚང་སྟེ་ཏེ་ཕར་ཏེ་དམག་རྐྱབ་ས་ལུ་བྱོན། ད་དེ་སྦེ་མ་འབད་ཟེར་བར་ན་ལུ་འདུམ་འགྲིག་འདི་ཚུ་མཛད། ཨ་ནཱ་ལུ་མི་འཇིགས་སྐྱབས་ཀྱི་སྦྱིན་པ་ཟེར་སླབ་ཨིན་ལགས། ད་ཨ་ནི་དེ་ལས་ཏེ་རྗེ་གིས་དེ་ལས་ཏེ་ད་ཁྱེད་ཀྱིས་དེ་སྦེ་མ་འབད་ཟེར་ཏེ་བར་ན་ལུ་ཏེ་ཁྲིད་བཟོ་སྟེ་གི་སྦེ་ཆ་མཉམ་གྱི་བཀའ་ལུ་ཉན། ཏེ་ཁོང་ཞལ་མཇལ་བ་ཙམ་ཅིག་གིས་ཏེ་ད་རང་དབང་མེད་པར་དད་པ་སྐྱེ་ཚུགས་མི་གི་ཏེ་ང་བཅས་ར་སངས་རྒྱས་སྐུ་དངོས་ཅིག་མས་པ་སྨོ་ཤིག་ལགས། ད་ཨ་ནི་འབད་ནི་འདི་འཁྲུག་པ་འདི་ཚུ་དེ་སྦེ་ཞི་ཟེར་མས་པ། དེ་ལས་ད་ཚར་གཅིག་འབདཝ་ད་ལུ་ཏེ་ཚར་གཅིག་གཙང་པ་རྒྱ་རས་ཀྱིས་བཀའ་གནང་ཡི་ཟེར་མས་སློབ་མ་ཚུ་ལུ། ད་ང་རྟེན་འབྲེལ་ཅིག་གིས་ཏེ་ད་ཡར་ཁ་བྱང་གི་ཁ་ཐུག་ལུ་འགྱོ་དགོཔ་ཅིག་འདུག་ཟེར། ཏེ་ཁྱེད་ཆ་ཁྱབ་ཅ་ལ་སྒྲིག་སྨ་རེ་ཟེར། ཏེ་གསུངས་སྦེ་སྦེ་ཏེ་དེ་ལས་ཡར་བྱང་ཕྱོགས་ཀྱི་ཁ་ཐུག་ལུ་བྱོན་ཡི་ཟེར་མས་ལགས། ཏེ་བྱང་ཕྱོགས་ཟེར་མི་ནི་ཚྭ་ཐོན་སའི་གི་ཡུལ་མས་པ། དང་ཕུ་གནམ་མེད་ས་མེད་འགྱོ་དགོ་པའི་ལོ་རྒྱུས་མས་ལགས། བྱང་ཚྭ་ལེན་ཟེར། ད་ཨ་ནི་ཡར་ཚྭ་འདི་ཏེ་ད་ལེན་སའི་ད་ས་ཆ་མིང་འདི་ག་ཅི་སླབ་ཨིན་ན་མ་ཤེས། ད་ཨ་ནི་ཚྭ་འདི་མཚོ་ཅིག་བརྒལ་ཏེ་འགྱོ་དགོ་པས་ཟེར་མས་པ། རི་གཅིག་གུ་ལས་སྤོ་དོ་མས་པ། རི་འདི་ཆ་མཉམ་ར་ཚྭ་ཨིན་དོ་མས། ད་ཨ་ནི་མཚོ་འདི་གི་ཕར་ལམ་མི་ཐལ་བ་ཨ་ནི་རི་འདི་ནང་ལུ། ང་བལྟ་བ་ཅིན་ད་མཚོ་ཡི་གི་སྦུག་ཚ་སུ་ཅིག་ཁར་ཨིན་དོ་འོང་ནི་མས། ཏེ་རི་འདི་ཨིན་མས། ཏེ་གཞན་གཞན་ཁ་ལས་བསྐོར་ཏེ་འགྱོ་སོ་འོང་མས། ཏེ་ད་ཨ་ནི་གནམ་བྱཱར་འབདཝ་ད་ལུ་ཨ་ནཱ་ལུ་ཏེ་ལམ་མི་ཐལ་ཟེར་མས་པ་ཏེ། ཏེ་ཨིན་ཅི་མིན་ཅི་དགུན་མཚོ་དར་ཆགསཔ་ཟེར་ཁྱེགས་ཆགསཔ་ད་ལུ་ཙམ་ཅིག་ཏེ་རྟ་དང་གཡག་འདི་ཚུ་མི་བཏུབ་ཟེར་མས། ཨིན་ཅི་མིན་ཅི་ལུག་གིས་སྦེ། ད་ཨ་ནི་ཏེ་ད་བྱང་ཚྭ་ཚོང་རྐྱབ་མི་འདི་ཚུ་ད་ཨ་ནཱ་ལུ་ཏེ་ཚྭ་ལེན་པར་འགྱོཝ་ད་ལུ་ཏེ་ད་ཧ་ཁ་བྱང་གི་ཁ་ཐུག་ལུ་ཏེ་གནམ་མེད་ས་མེད་འགྱོ་དགོཔ་མས་ལགས། ད་དང་ཕུ་ག་ལམ་དང་ཅིག་གསུངམ་མིན་ནུག། ད་ཨ་ནི་སྦེ་ལུག་འདི་ཚུ་སྟོང་ཕྲག་སྟོང་ཕྲག་སྦེ་ད་ཨ་ནི་ཚྭ་ཚོང་རྐྱབ་མི་འདི་ཚུ་གིས། དེ་ལས་ཨ་ནི་བྱང་ཚྭ་ལེན་དགུན་ཚྭ་ད་ཟླཝ་10་11་ནང་པ་11་12་ནང་པ། ད་ཨ་ནི་མཚོ་དར་ཆགས་ཁྱེགས་ཆགས་འདྲེན་འདི་འགྱོ་ཅི། དེ་ལས་ཏེ་ཨ་ནི་ལུག་འདི་ཚུ་ཏེ་ད་ཏེ་ལུག་འབདཝ་ད་མཚོ་མར་མི་ཐིབས་དོ་མས་པ། ད་ཨ་ནི་སྦེ་འགྱོ་སྟེ་ཕར་ལས་བྱང་ཚྭ་འདི་ཚུ་སྤོག། ཏེ་ལུག་གི་ཁུར་ཆ་ལེ་ཤ་མི་ཐལ་བས་ཏེ། ད་ཨ་ནི་ཏེ་ཁུར་ཆ་ཨ་ནི་སྦེ་གཙང་ཁུག་གཉིས་སྦེ་བཟོ། ཏེ་ལུག་གི་སྒལ་ཏོ་གུ་ལུ་མར་ད་ཨ་ནི་སྦེ་སྒ་སྲེ་རྐྱབ་ནི་མེད། གཙང་ཁུག་མགུ་ཏོ་གཉིས་སྦེ་ཏེ་ཕར་ལས་གཅིག་ཚུར་ལས་གཅིག། ད་ཨ་ནཱ་ལུ་ཏེ་ཚྭ་ཀེ་ཇི་3་4་དེ་རེ་འོང་ནི་མས། ད་ང་དང་ཕར་ལས་གནམ་མེད་ས་མེད་ལུག་གིས་འབག་མི་ཐལ་བས། ད་ཨ་ནི་ཡར་ལས་མར་ཚྭ་ལུག་གི་སྒལ་ཏོ་གུ་བཀལ་ད་ཞིནམ་ལས་ལུག་གྱངས་ཁ་མང་ར་མང་ནི་འདི་གིས། དེ་ལས་མར་སྡོད་ས་ཤུལ་ནང་གུ་ཚྭ་འདི་སྒལ་ཏོ་གུ་ལུ་ཕོགཔ་མེད་ཟེར་མས་པ་ཏེ། ཏེ་ཕོགཔ་འདི་གནམ་མ་མཐོངམ་མས། ད་ཨ་ནི་འབད་ནི་འདི་གིས་ཏེ་ལོག་ཡར་ལས་མར་ཏེ་ཨ་ནི་ཚྭ་སྦེ་ཏེ་ཚྭ་འདི་དྲོད་བཏགས་ཅི་བཏགས་ཅི་ཞུ། དེ་ལས་ཨ་ནི་ཏེ་ཨ་ནི་གཙང་ཁུག་དང་ཏེ་ཨ་ནི་ལུག་གི་པགས་པ་འདི་གཅིག་ཁར་སྦྱར། དང་ཕུ་ཚྭ་ཟཝ་ད་གནམ་མེད་ས་མེད་སྡིག་པ་ཡོད་ཟེར་མི་འདི་ད་ཨ་ནི་མས། ཚྭ་ཁོ་ར་གིས་མེན་པར་སྡིག་པ་འདི་ལམ་བདའ་གི་སྐྱེལ་འདྲེན་འདི་ཏེ་ལུག་གིས་འབད་དགོ། ད་མར་ལས་ཨ་ནི་ཏེ་ཚྭ་ཡི་མར་སྡོད་ས་ནང་ལུ་ལྷོད་པའི་སྒང་ལས་ཏེ་ཡུདཔ་ཅིག་ ཟླཝ་བཞི་བཞི་ལྔ་ལྔ་སྦེ་ད་ཨ་ནི་སྦེ་ཡར་དང་མར་ཨ་ནི་སྦེ་འགོར་དོ་འོང་ནི་མས་ཏེ། ད་ཨ་ནི་སྦེ་འབད་ཞིནམ་ལས་དེ་ལས་མར་ཚ་རི་སྒལ་ཏོ་གུ་ལས་ཕོག་པའི་སྒང་ལས་ད་ཨ་ནི་ཚ་ཡི་གི་ཁུར་ཆ་ཡར་འཐུ་ཅིག་ལུག་གི་སྒལ་ཏོ་གི་ཤ་འདི་ཚུ་ཆ་མཉམ་ཡར་འཇག་ཐོན་འོང་ཟེར་མས་པ་ཏེ། ཏེ་ལུག་སྒལ་ཏོ་གུ་ལས་ཕར་རྨ་མར་སྤྲད་དེ་སྦེ་གནམ་མེད་ས་མེད་ཟུག་རྐྱབ། ད་ཨ་ནི་བཟུམ་ཏེ་ཚ་ཚཝ་ད་གནམ་མེད་ས་མེད་སྡིག་པ་ཡོད་ཟེར་མི་འདི་དང་ཕུ་ཏེ་ཨ་ནི་སྦེ་སླབ་ནི་འདུག་པ་ལགས། ད་ཨ་ནི་མས། ད་འདི་ག་ཏེ་ལས་འཕྲོས་ཏེ་འགྱོ་ཡི་ག། བྱང་ཚ། ཏེ་བྱང་ལུ་བྱོན་ཟེར། ད་བྱང་ཚ་ཁག་13་དེ་ཅིག་ཡོད་ཟེར། ད་ཨ་ནི་ཚུ་ནང་ལུ་བྱོནམ་ད་ལུ་ཏེ་ཡར་གཉན་ཆེན་ཐང་ལྷ་ཟེར་མི་འདི་གི་རྩ་བ་ལུ་འགྱོ་དགོ་དོ་འོང་ནི་མས། ད་ཨ་ནི་གི་རྩ་བར་ལྷོདཔ་ད་ལུ་ད་ཨ་ནཱ་བཞུགས་པའི་གི་ནུབ་གཅིག་གི་ཚེ་ནང་ལུ་ཏེ་དེ་ལས་ཏེ་ཆུའི་སྦུག་ལས་ཕར་ཏེ་ད་ཆུའི་ཡུར་བ་ཅིག་འདུག་ཟེར་མས། ད་ཨ་ནི་གི་འགྲམ་ལུ་ཏེ་ད་གཙང་པ་རྒྱ་རས་ཁོ་ར་གིས་ད་ཉམས་སྣང་ནང་སྦེ་མཇལ་བྱུང་མས་ལགས། ཏེ་ད་རྗེ་ཞང་ཚལ་པ་ཆེན་པོ་ད་བླ་མ་ཞང་སྐུ་གཟི་བརྗིད་དང་ལྡན་པ་སྦེ་ཞལ་དགྱེས་པའི་འཛུམ་པ་དེ་དེ་ག་ལས་བླ་མ་ཞང་དགོངས་པ་རྫོགས་སོང་པ་སྨོ་ཤིག་ལགས། ཏེ་ཡིད་ལུ་ཕན་པའི་གི་གདམས་ངག་འདི་ཚུ་ཡང་ལེ་ཤ་གནང་། ཧེ་མ་མ་ཐོས་པའི་གི་གསུང་ལེ་ཤ་ཐོས་པའི་གི་ཏེ་ད་མནལ་ལམ་ཅིག་དེ་སྦེ་བྱུང་ཡི་ཟེར་མས་པ། ད་ཨ་ནཱ་ལས་སྦེ་ཏེ་རིམ་པ་བཞིན་དུ་སྦེ་བླ་མའི་གསུང་འདི་ཚུ་དྲན། ཏེ་ད་ཨ་ནི་རྨི་ལམ་བརྡ་སྤྲོད་ཀྱི་མགུར་འདི་ཚུ་ད་ཁོ་རའི་རྣམ་ཐར་རྒྱས་པའི་ནང་འབད་བ་ཅིན་ཨ་ནི་མགུར་མ་འདི་ཚུ་གསུངས་གསུངསམ་ཡོད་དོ་མས་ལགས། ད་ཨ་ནི་སྦེ་ཏེ་ཡར་ལས་མར་སྦེ་ཏེ་ད་བྱང་གནམ་མཚོ་མདོ་ཟེར་མི་འདི་གི་ནང་ལས་མར་བྱོན་མི་གི་ཏེ་གནམ་མེད་ས་མེད་ལམ་ཐག་རིང་ས་ཨིན་འདུག་མས་པ། ཏེ་ཐང་སྦོམ་གནམ་མེད་ས་མེད་ཐང་བོད་ཐང་ཟེར། ས་བོད་རི་བོད་ཐང་བོད་ཀྱི་ཐང་ཟེར་དང་ཕུ་ང་བཅས་བློ་གཟུ་ནང་སླབ་ནི་ཡོད་ཟེར་མས་པ། ཏེ་ཡར་བོད་ཐང་ནང་མར་འགྱོ་བའི་སྒང་ལས་ཏེ་ད་རིས་ཕྱི་རུ་ཞག་སྡོད་ས་འདི་དྲོ་པ་འགྱོ་བའི་སྒང་ལུ་མཐོང་ཟེར་མས་པ། ཏེ་ད་རིས་ཕྱི་རུ་ང་བཅས་ཞག་ཕི་ནང་ཨིན་ཟེར། དེ་འབདཝ་ད་ཉིན་ལམ་ཅིག་དགོ་ཡི་ཟེར། གནམ་མེད་ས་མེད་ཀྱི་བྱང་ཐང་། ད་ཨ་ནི་འདི་ཚུ་ནང་མར་ལུ་ཏེ་འགྱོཝ་ད་ལུ་ཏེ་ཉིནམ་མང་པོ་གི་བར་ལུ་ཏེ་ད་བྱང་ཐང་ཟེརཝ་ལས་ཨ་ནི་ཌེ་ཟརཊ་ཆུ་མེད་པའི་ས་ཨིན་མས་པ། ཏེ་ལ་ལུ་ཅིག། ད་ཨ་ནི་འབདཝ་ད་ལུ་ཏེ་ད་ཆུ་ཙམ་ཅིག་ཡང་མ་རྙེད་པར་གནམ་མེད་ས་མེད་འོ་བརྒྱལ། ད་ཨ་ནི་སྦེ་ཏེ་སློབམ་འདི་ཚུ་ཡང་དཀའཝ་སྤྱད། ད་ཨ་ནི་སྦེ་བྱོན། ཏེ་ད་ཨ་ནི་གི་སྐབས་དེ་ལུ་ཏེ་གནམ་མཚོ་མདོ་ཟེར་མི་ནང་ལུ་གནས་པའི་གི་ལྷ་འདྲེ་འདི་ཚུ་གིས་ཏེ་མཆོད་པའི་གི་ཚོགས་དཔག་ཏུ་མེད་པ་ཐོབ་སྟེ་གི་སྦེ་ཏེ་གཙང་པ་རྒྱ་རས་ཀྱི་མདུན་སུ་བསྙེན་བཀུར་ཞབས་ཏོག་འདི་ཚུ་ཞུ། ཏེ་བྱང་གནམ་མཚོ་མདོ་ཟེར་མི་ནང་ལུ་ཡང་གནམ་མཚོ་མདོ་ཟེར་མི་འདི་འོང་ནི་མས། ང་ད་ཚ་ལེན་ས་འདི། ད་ལྟོ་ས་ཆ་བལྟཝ་ད་ལུ་ད་ཨ་ནཱ་ལུ་ཨ་ཙི་བཞུགས་པའི་ལོ་རྒྱུས་མས། ད་ཨ་ནཱ་བཞུགས་པའི་གི་སྐབས་ལུ་ཡང་ཏེ་དེ་ནང་གི་གནས་བདག་གཞི་བདག་འདི་ཚུ་གིས་ལུ་བཀའ་ཆོས་འདི་ཚུ་གནང་། ད་ང་བཅས་མིག་གིས་འདི་མི་མཐོང་མས་ཏེ་ལགས། མི་མ་ཡིན་འདི་ཚུ་ལུ་ཏེ་ད་ཨ་ནི་བྱོན་བྱོན་ར་མི་མ་ཡིན་གྱི་འགྲོ་དོན་སྦེ་བྱོན་བྱོནམ་མས་པ། ད་ཨ་ནི་འབདཝ་ད་ལུ་ཏེ་མི་མ་ཡིན་འདི་ཚུ་ལུ་ཏེ་ཆོས་ཀྱི་བཀའ་ཆོས་འདི་ཚུ་གནང་སྨན་བཅོས་དྲི་བ་མཛད་པའི་ཟེར་མས་པ། དེ་ལས་ཏེ་ཡུན་རིངམོ་མ་འགྱོ་བར་ཏེ་ཡར་བྱང་གནམ་མཚོ་མདོ་ཟེར་མི་མཚོ་གནམ་མེད་ས་མེད་སྦོམ་ཨིན་དོ་མས། ཏེ་ནཱ་ལས་མར་ཏེ་མར་མཚོ་སྨན་གྱི་ཁ་ཐུག་ལུ་ཏེ་ལྷོད་རིམ་པའི་ཕྱི་རུ་ཅིག་གི་སྦེ་ཟེར་ལུ་ཏེ་ད་གནམ་མེད་ས་མེད་ལམ་ཐག་རིང་། ཏེ་བཞེས་སྒོ་བཟའ་འཐུང་ཟེར་མེད། ཏེ་ཕྱག་ཞུ་མི་འདི་ཚུ་གནམ་མེད་ས་མེད་འུ་སྡུག། དེ་གུ་ལས་རྒྱགས་སྐལ་རྫོགས། རྒྱགས་སྐལ་ཏེ་ཐ་ན་གཞན་འདི་ལུ་སྨན་བཟུམ་ཅིག་འབག་ནི་མེད་ཟེར་མས་པ་ཏེ། དེ་ལས་ཏེ་གནམ་མེད་ས་མེད་ཏེ་ད་ཁ་སྐོམ་ལྟོགས་ཀྱི་འུ་སྡུག་ཐང་ཆད། ཏེ་ད་ཆུ་འཐུང་གེ་ཟེར་བ་ཅིན་ཏེ་ད་ཆུ་ཐིགས་པ་ཙམ་ཡང་མ་རྙེད་པའི་ས་ཆ་ཅིག་ཨིན་དོ་མས། ཨ་ནཱ་མར་ལྷོད། དེ་ལས་ཏེ་དེ་ལས་ཕྱག་ཞུ་མི་འདི་ཚུ་འབད་མ་ཚུགས་པར་ཨ་ནི་འབད་རུང་ཏེ་གཙང་པ་རྒྱ་རས་ཁོ་ར་འདི་ཏེ་ཐུགས་སྐད་ཅིག་ཀྱང་ཆོས་ཉིད་ལུ་གཡོ་བ་མེད་པར་ཏེ་ཏིང་ངེ་འཛིན་གྱི་ངང་ལུ་བཞུགས་ཏེ་གི་སྦེ་སྐུ་མཇལ་རུང་འུ་སྡུག་པའི་རྣམ་པ་ཐང་ཆད་པའི་གི་རྣམ་པ་ག་ནི་མེད་པར་སྐུ་གཟི་མདངས་དང་ལྡན་པ་སྦེ་ཨ་ནི་བཞུགས་ཟེར་མས་པ། ད་ཨ་ནི་གི་ཚེ་ནང་ལུ་དེ་ནང་གི་གནས་ཀྱི་བདག་པོ་དེ་གནམ་མེད་ས་མེད་ཀྱི་ཏེ་གཙང་པ་རྒྱ་རས་ད་ཡིད་ཆེས་དད་པ་སྐྱེས་ཏེ་གི་སྦེ་དེ་ལས་ཏེ་ང་བཅས་ར་ཕོ་སྐྱེས་ཨ་ལུ་གཞོནམ་ཅིག་ལུ་སྤྲུལ། ཏེ་ད་ཚུར་སྐུ་མདུན་ལུ་འོང་བླ་མ་རིན་པོ་ཆེ་དཔོན་སློབ་འདི་ཚུ་ཨ་ནཱ་ཕར་བྱོན་ཟེར་ཞུཝ་མས་ཟེར་མས། ཏེ་ཕར་གྱི་གནས་བདག་ཨིན་མས། ད་ཨ་ནཱ་ཕར་ཁོང་གིས་ཤུལ་ཤུལ་ད་གསུངས་པའི་སྒོ་ལས་ཕར་ལྷོད་པའི་སྒོ་ལས་ཨིན་མས་ལོ། ཏེ་རྩྭ་སྔོ་ཏིང་ཏིང་སྦེ་ད་ནཱ་ལུ་མེ་ཏོག་འདི་ཚུ་ཏེ་ག་ནི་བ་ཏེ་ང་བཅས་ར་མེ་ཏོག་གི་ལྡུམ་ར་ནང་ལྷོད་ཡོདཔ་བཟུམ་སྦེ་ཏེ་ཤིང་ལྗོན་ཤིང་འདི་ཚུ་ག་ནི་བ་ལེགས་པ་ལུ་ཏེ་དེ་གུ་ལས་མི་མ་ཡིན་གྱི་ཏེ་ཁོང་ར་གི་ཡུལ་ནང་འབད་སྒོ་ལས་སྨོ་ཤིག། ད་ང་བཅས་ཀྱིས་འབད་ས་མ་མཐོང་སྨོ། ད་ཨ་ནི་གི་ཡུལ་ནང་ལུ་ཕར་ཆུ་འདི་ཚུ་ཏེ་ཆུ་ལྷ་ཡི་ཆུ་ཡན་ལག་བརྒྱད་དང་ལྡན་པ་ཏེ་ག་དེམ་ཅིག་འཐུང་རུང་འཐུང་ཚུགས། ད་ཨ་ནི་འདུག་ཟེར་མས། ད་ཨ་ནཱ་དེ་རིང་ཏེ་སློབ་མ་འདི་ཚུ་ཡང་གནམ་མེད་ས་མེད་དགའ་ར་འདི་ལྟོཝ་བཀྱེས་ཁ་སྐོམ་སྡོད་དོ་བ། ཡུལ་ས་ཆ་ཉམས་དགའ་བ་འཐུང་ནི་གི་ཆུ་ཞིམ་པ་ཟས་སྣ་མ་འདྲཝ་ལེ་ཤ་ཏེ་ཟ་ས་མེད་ས་སྦེ་ད་ཨ་ནཱ་ལུ་ཏེ་བཞུགས། ཏེ་དེ་ནང་ལུ་ཡང་མགུར་གསུངས་གསུངས་མི་ལོ་རྒྱུས་ཨིན་པས་ལགས། དེ་ལས་བྱང་ཕྱོགས་ལས་མར་ཡར་ཨ་ནི་ལོ་གསུམ་དེ་ཅིག་ལས་ཨ་ནི་སྦེ་བཞུགས་ད་ནུག་མས། ཨ་ནི་སྐབས་ལུ་ང་བཅས་ར་འགྲོ་བ་མི་ཡི་གི་དོན་གནམ་མེད་ས་མེད་ཡོད་པའི་ལོ་རྒྱུས་མིན་འདུག། ལོ་གསུམ་དེ་ཅིག་བཞུགས་ཏེ་གི་སྦེ་ཏེ་བྱོན་དགོ་མི་འདི་རྩ་བ་ར་ཏེ་ང་བཅས་ར་མི་མ་ཡིན་གྱི་གདུལ་བྱ་འདི་ཚུ་ཏེ་སྨིན་ཅིང་གྲོལ་བར་མཛད་ནི་གི་དོན་དག་ལུ་བྱོན་བྱོནམ་ཨིན། ཏེ་ཡར་ལས་མར་སྦེ་ཏེ་ལོག་མར་དབུས་སུ་ལུ་བྱོན། ད་ཨ་ནི་བྱོན་མི་གི་སྐབས་ལུ་དེ་ལས་ཏེ་སྦྱིན་བདག་འདི་ཚུ་ད་ནཱ་ལས་མར་ལེ་ཤ་སྡོད་པ་ཅིན་ལེ་ཤ་འདུག་ལགས། ཏེ་རིམ་པ་བཞིན་དུ་ཏེ་སྦྱིན་བདག་འདི་ཚུ་གིས་གདན་འདྲེན་ཞུ། ཏེ་ཨ་ནི་སྦེ་འོང་། ད་ཨ་ནི་སྦེ་འབད་འབད་དེ་ལས་ཏེ་ད་སྦྱིན་བདག་འདི་ཚུ་གིས་ལ་ལུ་གིས་ས་ཆ་ཕུལ། ལ་ལུ་གིས་གཞིས་ཁ་འདི་ཚུ་ཕུལ། ཏེ་དེ་གུ་ལས་ཏེ་མཚན་སྙན་གྲགས་རྒྱས་སྨོ་ཤིག། སྦྱིན་བདག་ཇེ་མང་ཇེ་མང་སོང་། ཏེ་རྒྱུའི་ཁུ་ལུང་ཟེར་མི་ནང་ལུ་ཏེ་བྱོནམ་ད་ལུ་ད་ཨ་ནཱ་ལུ་ཧེ་མ་སྔགས་པ་འདི་ཚུ་ཧེ་རོ་སྒྲུབ་སྟེ་གི་སྦེ་ ཏེ་ང་བཅས་རོ་ལངས་སྒྲུབ་ཟེར་སྒྲུབ་ནི་འདུག་པ། ཨ་ནི་རོ་ལངས་སྒྲུབ་སྟེ་ཤི་མི་གི་སྔགས་པ་འདི་ཚུ་ད་འདི་ཚུ་ཏེ་སྔགས་པ་ཏེ་ད་ང་བཅས་ར་འཇིག་རྟེན་པའི་གི་ཐུན་མོང་གི་དངོས་གྲུབ་སྒྲུབ་པའི་ཟེར་དེ་ལེགས་ཤོམ་སྦེ་མཐར་འཁྱོལ་མ་ཚུགས་པས། ད་ཨ་ནི་སྔགས་པ་རོ་ལངས་སྒྲུབ་མི་ཤི་ཤིཝ་གི་རོ་ལངས་འདི་གིས་སྦེ་ཏེ་གནམ་མེད་ས་མེད་ཡོད་དོ་མས། ཨ་ནི་ཡུལ་འདི་ནང་ལུ་རྒོད་ཁུ་ལུང་ཟེར་མི་ནང་ལུ། ད་ཨ་ནི་མི་འདི་ཚུ་ལུ་ཏེ་ཚེ་སྲོག་ལུ་གནམ་མེད་ས་མེད་ཀྱི་ཏེ་ང་བཅས་ར་ཉེན་ཁ། ད་ཨ་ནི་ཡོད་མི་འདི་ཚུ་ཏེ་དེ་ནང་ཡོད་མི་འདི་ཚུ་གིས་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལུ་སྐྱབས་འཇུག་ཞུ། ཏེ་དེ་ནང་ལུ་བྱོན་རོ་ལངས་ཀྱི་འཇིགས་པ་འདི་ཚུ་ཡང་ག་ཡང་བསལ། མི་འདི་ཚུ་ལུ་མི་འཇིགས་སྐྱབས་ཀྱི་སྦྱིན་པ་ཨ་ནི་སྦེ་གནང་ཡི་ཟེར་མས་པ་ལགས། དེ་ལས་ཏེ་ད་ཚོང་འདུས་སྒོ་མོ་ཟེར་མི་ནང་ལུ་མར་བྱོན། ཏེ་ཚོང་འདུས་སྒོ་མོ་ཟེར་མི་ནང་བྱོནམ་ད་ལུ་ཨ་ནི་ཁག་ཆེ་ཏོག་ཏོ་ཅིག་འདུག་ལགས། བུ་མོ་གཞོན་ནུ་མ་ཅིག་ཏེ་ཆུ་ལེན་པར་འོང་དེས་ཟེར་མས། དེ་ལས་ཏེ་གཙང་པ་རྒྱ་རས་ཀྱིས་མཁྱེན་མཁྱེནམ་འོང་ནི་མས་པ། ཏེ་ད་འདི་མཁའ་འགྲོ་མའི་གི་སྤྲུལ་པ་ཨིན་ཟེར། ད་ཨ་ནི་ལས་ཏེ་ད་གཙང་པ་རྒྱ་རས་ཀྱིས་ཏེ་ཨ་ནི་བུམོ་ཅིག་ཆུ་ལེན་པར་འོངམ་ད་ལུ་ཏེ་ང་བཅས་རྣལ་འབྱོར་དཔོན་སློབ་འདི་ཚུ་ལུ་ཏེ་ཁྱོད་ལས་བསོད་སྙོམས་ཅིག་ཞུ་དགོ་པས་ཟེར། ཏེ་འབདཝ་ད་ལུ་དེ་ལས་ཏེ་བུམོ་འདི་གིས་ཡ་དེ་འབད་བ་ཅིན་ཨ་ཙི་བཞུགས་སྨ་རེ་ཟེར། ཏེ་ཁྱིམ་གྱི་ནང་འཁོད་ནང་ལོག་སྟེ་ཡར་སོ་ཡི་ཟེར་མས། ཡར་འགྱོ་སྦེ་སྦེ་ཏེ་ཨའི་འདི་ན་སྟེ་གིས་སྦེ་ནདཔ་འདུག་ཟེར་མས། ཏེ་ཨའི་ནདཔ་འདི་ལུ་བུམོ་འདི་གིས་དྲིཝ་མས་ཟེར་མས། ད་ཝའི་ང་བཅས་ད་རིས་ཏེ་ད་བསོད་སྙོམས་ཅིག་ཕུལ་དགོ་ནི་མས། ཚོགས་འཁོར་ཅིག། ཏེ་རྣལ་འབྱོར་པ་དཔོན་སློབ་ཅིག་ཨིན་ཅི་མ་ང་བཅས་ཀྱི་ཁྱིམ་གྱི་སྒོ་ཁར་འདུག། ཏེ་ནཱ་ཁྱིམ་ནང་ལུ་གདན་འདྲེན་ཞུ་ཆི་ག་ཟེར་ཨའི་འདི་ལུ་དྲིཝ་མས་ཟེར་མས། ཨའི་འདི་གིས་དེ་འབད་ནི་ལེགས་ཤོམ་མས་བཏུབ་བཏུབ་ཟེར། དེ་ལས་ཏེ་ཡར་ཁོང་ནང་འཁོད་ནང་ཞུ། ཏེ་དེ་ལས་ཏེ་ཨའི་གིས་བཏུབ་ཟེར་སྦེ་དེ་ལས་ཏེ་རྣལ་འབྱོར་པ་ཏེ་ཆོས་རྗེ་དབུ་བསྐོར་ཏེ་གིས་སྦེ་ཁོང་ཏེ་རྣལ་འབྱོར་པ་འདི་ཚུ་ཡར་ནང་འཁོད་ནང་གདན་འདྲེན་ཞུ་སྦེ་སྦེ་ཏེ་དེ་ནང་ལུ་ཏེ་བུམོ་འདི་གིས་ཏེ་ཁོང་ཡར་གདན་འདྲེན་ཞུ། དེ་ལས་ཏེ་ད་ང་བཅས་ར་ད་གསོལ་ཇ་འདི་ཚུ་ཏེ་དྲངས་སྦེ་སྦེ་དེ་ལས་ཏེ་ནང་དུ་གདན་དྲངས་ནི་སྦེ་འབད་ཡི་ཟེར་མས། ཏེ་ཨ་ནི་ཚུ་ཕྱི་རུ་འབད་ག་ལས་ཏེ་མཁའ་འགྲོ་མ་འདི་གིས་སྦྱིན་བདག་འབད། ཏེ་མཚན་མོ་གི་ཐུན་དང་པོ་ཟེརཝ་ལས་ཏེ་ཆུ་ཚོད་ད་9་དེ་ཅིག་ལས་ཏེ་ཐུན་དང་པོ་འགོ་བཙུགས་མ་ཏེ་སྨོ་ཤ། ཨ་ནེམ་ཅིག་ཁ་ལས་ཏེ་ཨིན་མས་ཟེར་མས། ཏེ་ལྷ་ཡི་བདུད་རྩི་གི་ཚོགས་རོ་བརྒྱ་ལྡན་པའི་གི་ཟས་ཧེ་མ་མིག་གིས་ར་མ་མཐོང་རྣ་བ་ར་མ་གོ་བཟའ་ནི་འཐུང་ནི་འཇིབ་ནི་བཟའ་བ་བཏུང་བ་དག་པ་ཟེར་བའི་སྐབས་སུ་ལུ་སྨོ་ཤ། ད་ཨ་ནི་ད་ང་བཅས་ར་ཏེ་ད་ལྕེ་གིས་ལྡག་ནི་ཨ་ནི་སྦེ་འཇིབ་སྟེ་བཟའ་ནི་འཐུང་ནི་བཟའ་ནི་ཨ་ནི་བཟའ་བཅའ་བདའ་བཞི་ཟེར་སླབ་འོང་སྨོ། ད་ཨ་ནི་འབདཝ་ད་ལུ་བཟའ་བཅའ་བདའ་བཞི་ཟེར་ཨ་ནི་བཟའ་བཅའ་བདའ་བཞི་ཟས་ཀྱི་རྟེན་ཟེར་ང་བཅས་ར་ད་སྟོབས་ཆེན་ད་སླབ་ནི་འདུག་མེན་ན། ད་ཨ་ནི་ཟས་ལུ་ཁག་བཞི་འདུག་པ། བཟའ་བ་ཟེར་མི་འདི་མོ་འདི་བཟའ་དགོ་མི་འདི། བཏུང་བ་ཟེར་མི་འདི་འཐུང་དགོ་མི་འདི། བདའ་ཟེར་མི་ཨ་ནི་ལྕེ་གིས་བདའ་དགོ་མི་ཨའིསི་ཀྲིམ་བཟུམ་སྦེ་མས། བཞིཔ་ཟེར་བ་ཅིན་ང་བཅས་ར་ཨ་ནི་སྦེ་རྒུན་ཆ་བཟུམ་སྦེ་ཁོང་འཇིབ་སྟེ་འཐུང་དགོ་མི་ད་ཨ་ནི་མས། ད་དེ་ཚུ་ཞོར་ཁར་སྦེ་ཞུ་ད་པས་སྨ་རེ། ད་ང་བཅས་ར་ལྟ་བུ་ན་བུ་དེ་སྦེ་བཟའ་བཅའ་བདའ་བཞི་རྩི་རྩིཝ་མས་ཡ། བཟའ་བཅའ་བདའ་བཞི་ཚར་གཅིག་རྩི་ཤིག་ཟེར་རྩི་བ་ཅིན་དེ་ལས་ཏེ་རྩི་ནི་མེད་པ་ཏེ་ཨིན་མས། ད་དཔག་ཏུ་མེད་པ་དེ་ལས་ཏེ་གནམ་མེད་ས་མེད་ཟས་སྣ་མ་འདྲཝ་ད་ཨ་ནི་སྦེ་སྐད་ཅིག་ལུ་ཚོགས་ཏེ་གི་སྦེ་ཏེ་མཁའ་འགྲོ་མ་བྱེ་བ་ཁྲག་ཁྲིག་མང་པོ་གིས་བསྐོར་མཆོད་པའི་ཚོགས་དུ་མ་ཐོགས་པ་ཨིན་མས་ཟེར་མས་ཏེ། ད་ཨ་ནི་སྦེ་འགོ་ལས་ཏེ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་ར་དཔལ་འཁོར་ལོ་སྡོམ་པ་ལྷ་13་གྱི་གཙོ་བོ་དཀྱིལ་འཁོར་གྱི་གཙོ་བོ། དེ་ལས་ཏེ་དེ་ནང་གི་ཏེ་ཁྱིམ་འདི་ཚུ་ཡང་ཏེ་རྟེན་གཞལ་ཡས་ཁང་ནང་ཁོངས་ནང་གི་ད་བརྟེན་པ་ལྷ་ཚོགས་དང་བཅས་པ། ཏེ་འཁོར་གྱི་ཕྱག་ཞུ་མི་འཁོར་འདི་ཚུ་ཡང་ཏེ་བདེ་མཆོག་གི་འཁོར་སྦེ་བྱིན་གྱིས་བརླབས་ཏེ་གི་སྦེ་ལྷ་ཡི་རྣམ་པ་ལུ་གྱུར། ད་དེ་ལས་རྣལ་འབྱོར་གྱི་དབང་ཕྱུག་དཔག་ཏུ་མེད་པ་རྫུ་འཕྲུལ་གྱིས་ནམ་མཁའ་ལས་ཚུར་དེ་ནང་ལས་བྱོན། ཚོགས་ཀྱི་འཁོར་ལོ་རྒྱ་ཆེན་པོ་བསྐོར་ཏེ་གི་སྦེ་མཚན་མོ་གི་ད་ཐུན་ཐ་མ་སོགས་ལས་ཏེ་དྲོ་པ་ཆུ་ཚོད་ཧ་ལམ་4་དེ་ཅིག་ཁ་ལས། དེ་ལས་ཏེ་ག་ར་ཚོགས་ཀྱི་འཁོར་ལོ་གྲོལ་བའི་རང་རང་སོ་སོ་གི་གནས་སུ་གྱེས་ཏེ་འགྱོ་ཡི་ཟེར་ཨིན་མས་པ། ད་ཨ་ནཱ་ལས་སྦེ་ཏེ་མར་གཙང་གི་ཁ་ཐུག་ལུ་བྱོན་བྱོནམ་ཨིན་མས་ལགས། ཏེ་འཁོར་ད་ཨ་ནཱ་ལས་ཕྱག་ཞུ་མི་ཏེ་ལེ་ཤ་ག་ཏེ་བྱོན་རུང་ཏེ་བརྒྱ་བརྒྱ་སྟོང་སྟོང་སྦེ་ད་ཨ་ནི་སྦེ་ཏེ་བསྐོར་ཏེ་བྱོནམ་ད་ལུ་ཏེ་དེ་ལས་ནི་ཡུལ་གྱི་ནམ་ཟླ་སྟོན་ཁ་གི་དུས་ད་ཧ་ལམ་ཟླཝ་ཏེ་བརྒྱད་དགུ་པའི་ནང་ཨིན་མས། ཏེ་ད་དགེ་བཤེས་འདྲེན་མོ་བ་ཟེར་མི་འདི་གིས་ད་བར་དུ་ཕྱེ་བ་རྒྱ་འདྲེན་གཉིས་ཟེར་ད་རྒྱ་འདི་ད་ཅི་ལས་ཐོན་ཡི་སྨོ། ད་འདྲེན་མོ་བ་ཟེར་མི་འདི་དགེ་སློང་གི་དགེ་འདུན་དང་བཅས་པ་གིས་ཏེ་མར་སྤྱན་དྲངས་ཏེ་ཁོ་ཡང་རུང་ཏེ་དགེ་བཤེས་ནི་བསྟན་པའི་གི་བདག་པོ་ཅིག་ཨིན་དོ་མས། ཏེ་དེ་ནང་ལུ་ཡང་ཆོས་ཀྱི་འཁོར་ལོ་རྒྱ་ཆེན་པོ་བསྐོར། ཁོ་གིས་ཏེ་ཞབས་ཏོག་བསྙེན་བཀུར་འདི་ཚུ་ཏེ་རྒྱ་ཆེན་པོ་སྦེ་ཞུ། ད་ཨ་ནི་གི་སྐབས་སུ་ལུ་ཏེ་ད་ད་རུང་ད་ཨ་ནཱ་བཞུགས་བཞུགས་པ་ར་ཏེ་ཕར་ཡུལ་དབུས་ཀྱི་ཁ་ཐུག་གི་ཏེ་བུ་སློབ་འདི་ཚུ་གིས་གདན་འདྲེན་ཞུ་དུས་གདན་འདྲེན་ཞུ་མི་འོང་སྟེ་གི་སྦེ་ཏེ་ཕར་དབུས་ཕྱོགས་ཀྱི་ཁ་ཐུག་ལུ་བྱོན་ཡི་ཟེར་མས། ད་ཨ་ནི་སྦེ་འབད་འབད་འབད་ཏེ་དེ་ལས་སྦེ་རིམ་པ་བཞིན་དུ་ཏེ་ད་དེ་ནང་ལུ་དབུས་ཀྱི་ཁ་ཐུག་ལས་ཏེ་ད་བུ་སློབ་དང་སྦྱིན་བདག་འདི་ཚུ་གིས་འབུལ་བ་བསྙེན་བཀུར་མ་བཏུབ་བཏུབ་སྦེ་ཕུལ། ད་ཨ་ནི་གི་ཚེ་ནང་ལུ་ཆོས་ཉན་པའི་གི་དགེ་སློང་གི་དགེ་འདུན་རྐྱངམ་ཅིག་ར་ཏེ་བརྒྱ་ཕྲག་བརྒྱ་སོགས་ཀྱི་སྐབས་སུ་ལུ་ཏེ་ཁྲི་ཕྲག་སྦེ་ཡོད་པའི་ལོ་རྒྱུས་མས་ལགས། ཏེ་བརྒྱ་ལུ་དཔེ་སྐད་ཅིག་ལུ་ཏེ་ཁྲི་གཅིག་འབད་དོ་བ་སྨོ། ཏེ་བརྒྱ་ཕྲག་བརྒྱ། ཨ་ནི་བཟུམ་སྦེ། དེ་ལས་ཏེ་ད་ཨ་ནི་སྦེ་གི་ཨ་ནི་གི་སྐབས་ཚེ་ནང་ལུ་ཏེ་ང་བཅས་ར་བར་དུ་ཕྱེ་བ་རྒྱ་འདྲེན་གཉིས་ཨ་ནི་སྨོ། ཏེ་ཐ་མ་ཕྱེ་བ་ལོ་རྒོད་གཉིས་འདི་ད་སློབ་མ་ཤུལ་ཤུལ་མས་པ་ཁོང་། ད་ཨ་ནི་རྒྱལ་བ་ལོ་རས་པ་དང་རྒོད་ཚང་པ་གཉིས་ཀྱི་ནང་ལས་རྒོད་ཚང་པ་འདི་དང་པ་ག་ཅི་ལོ་རས་པ་འདི་དང་པ་ཨིན་མས་ལགས། དགུང་ལོ་རྒྱལ་བ་ལོ་རས་པ་བགྲེས་ཏོག་འོང་ནི་མས། ད་ཨ་ནི་སྐབས་སུ་ལུ་ ཏེ་རྒྱལ་བ་ལོ་རས་པ་འདི་ཏེ་དགུང་ལོ་དྲུག་དེ་ཅིག་བཞེས། ཏེ་ཁོ་རའི་གི་ཡབ་དང་ཡུམ་འདི་ཏེ་ད་དཔོན་སྦེ་ཏེ་ཨ་ནི་ཡབ་ཡུམ་སྲས་གཅིག་གིས་དེ་ལས་ཏེ་གཙང་པ་རྒྱ་རས་མཇལ། འབུལ་བ་མང་དུ་ཕུལ། ཆོས་འབྲེལ་འདི་ཚུ་ཞུ་སྟེ་གི་སྦེ་དེ་ལས་སྦེ་མཛད་ཅི་ཟེར་མས། ཨ་ནི་སྐབས་ལུ་ད་ཨ་ནི་ལས་སྦེ་ཏེ་ད་རིམ་པ་བཞིན་དུ་སྦེ་ཏེ་ཨ་ནི་གི་སྐབས་སུ་ལུ་སྙེ་ཐང་དང་བདེ་གཙང་ཟེར་མི་གཉིས་འདི་ད་འཁྲུག་སྟེ་གི་ཡོདཔ་མས། ད་ཨ་ནི་འཁྲུག་པ་འདི་ཚུ་ཡང་ད་ཨ་ནི་འཁྲུག་པ་ལས་བརྟེན་ཏེ་གི་སྦེ་ང་བཅས་ར་ཏེ་ད་མི་སེར་ལུ་གནམ་མེད་ས་མེད་སྡུག་འོང་མས་པ། ད་འདི་ཚུ་ཡང་ཏེ་ད་ཐུགས་སྙིང་རྗེ་གིས་དགོངས་ཏེ་མ་བཟོད་པར་ཏེ་ད་ཨ་ནི་འདི་ཚུ་གི་བར་ན་གི་འདུམ་འགྲིག་འདི་ཚུ་མཛད། ཏེ་ཆ་མཉམ་ར་ཞི་འགྲིག་མཛད་དེ་གི་སྦེ་སེམས་ཅན་ཐམས་ཅད་བདེ་བ་ལུ་བཀོད་པས་ཟེར། ད་རེས་ཨ་ནཱ་བཞག་དགོཔ་བཟུམ་ཅིག་འདུག་ལགས། ང་བལྟ་བ་ཅིན་སྨོ་ཤིག་ལགས། ད་ཕར་ཀུན་མཁྱེན་རིན་པོ་ཆེ་ཁོ་རའི་ནང་འབད་བ་ཅིན་ཨ་ཙི་རེ་བརྒལ་མིན་འདུག་པ། འཁོར་གྱི་དང་པོ་འདི་ཡར་སོ་ཡི་སྨོ། འཁོར་གྱི་གཉིས་པ་ལ་དེ་ལས་ཀྱང་ལྟོས་མི་ཆུང་བ་སྐྱེས་ཟེར། ད་ཨ་ནི་མས། ད་ཨ་ནེམ་ཅིག་ད་རེས་ཨ་ནཱ་བཞག་ད་གེ་ལགས། ད་མང་མང་ཅིག་ཏེ་ཕར་ཌའུན་ལོཌ་འབད་མི་བཏུབ་པས་ལོ་ལ་ལུ་ཅིག་ནང་།